ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་འགོ་བརྩམ་ནི་ཅིག་མ་ལགས་སོ་ཞུ་གེ་ལགས། ཏེ་མ་གཞི་གིས་ཏེ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་འབད་བ་ཅིན་ཏེ་འབྲུག་མི་ཡོངས་ཀྱིས་ལེགས་ཤོམ་སྦེ་ར་གཟིགས་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། དེ་ཡང་ཏེ་མི་རྗེ་ལྡོག་ཕྱོགས་འགོ་ཁྲིདཔ་དང་གཅིག་ཁར་ལུ་ལགས། ཁོང་ར་གི་ཁ་ཐུག་ལས་ཏེ་གཞུང་ཏེ་མི་རྗེ་ཏེ་འབྲུག་གི་བློན་ཆེན་ལུ་ཏེ་ཞུ་བ་ཚུ་ག་དེ་སྦེ་ཕུལ་ཟེར་བ་ཅིན་ད་ང་བཅས་ར་གི་མཐའ་ཟུར་གྱི་སློབ་གྲྭ་དང་དེ་ལས་ཏེ་འུ་སྡུག་ཡང་དྲགས་ཡོད་པའི་གི་ཏེ་སློབ་ཕྲུག་ཨ་ལུ་ཚུ་ལུ་ཏེ་ཡིག་འབྲི་གི་མཁོ་ཆས་དང་སྒྲིག་བཀོད་ཚུ་ཏེ་དུས་ཅི་ལོ་ཅིག་ཏེ་འཕྲོ་མཐུད་དེ་གནང་ནི་ཡོད་པ་ཅིན་ཟེར་བའི་གི་ཏེ་ཞུ་ཡིག་ཕུལ་མི་གི་ཐོག་ལུ་སྦེ་ཏེ་འདི་གི་རྒྱབ་ཁུངས་དང་བཅས་པའི་མི་མང་ལུ་ཞུ་ཡི་ཞུ་ནི་ལགས། དེ་དང་འཁྲིལ་ཏེ་གིས་སྦེ་ད་གཞུང་གི་ཁ་ཐུག་ལས་ཁ་གསལ་གནང་དགོཔ་འདི་དོགས་སེལ་གནང་དགོཔ་འདི་ག་ནི་བ་ཁག་ཆེ་མནོ་སྟེ་གིས་སྦེ་ད་ང་བཅས་ཀྱིས་འདི་ཚུ་ཡང་ཏེ་ལས་རིམ་གོ་རིམ་སྒྲིག་སྟེ་གིས་སྦེ་དེ་སྦེ་ཡོད་ཞུ་ནི། མ་གཞི་གིས་ཏེ་ང་བཅས་ཀྱིས་ད་གཞུང་སྐྱོང་འབད་རུང་ལྡོག་ཕྱོགས་འབད་རུང་གཉིས་ཆ་ར་ཏེ་གཅིག་ཁར་སྦེ་ཏེ་ང་བཅས་ཀྱིས་མི་མང་ལུ་དེ་སྦེ་ཏེ་ཕུལ་ནི་གི་ཏེ་བར་ཅམ་འདི་ག་ར་འབད་རུང་འཕྲལ་འཕྲལ་སྐབས་སྦེ་འབདཝ་ད་ལུ་ཞུ་ནི་མང་སུ་ཅིག་ཏེ་གསུང་ནི་མང་སུ་ཅིག་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་གཞུང་ཕྱོགས་དང་ལྡོག་ཕྱོགས་ཀྱི་གཉིས་ཀྱི་བར་ན་ལུ་ཧ་ལམ་རྩོད་བསྡུར་མང་སུ་བྱུང་སྟེ་འབད་བ་ཅིན་ཏེ་མཐའ་མཇུག་ཁར་ལུ་རྒུད་ཤོས་འདི་ང་བཅས་མི་སེར་འོང་ནི་མས་མནོ་སྟེ་གིས་སྦེ་ཏེ་དུམ་གྲ་ཅིག་ཧིང་སངས་ས་མི་འགྱོ་མནོ་སྟེ་གིས་སྦེ་གོ་སྐབས་སོ་སོ་སྦེ་ལེན་ཏེ་གིས་ཕུལ་དགོ་མི་འདི་དེ་སྦེ་ཨིན། ཏེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་རེས་ད་གཞུང་གི་ཁ་ཐུག་ལུ་དོགས་སེལ་གནང་མི་འདི་ང་ར་གིས་ཞུ་བ་འབད་བཞིན་དུ་ལགས། ཏེ་མི་རྗེ་ཏེ་དངུལ་རྩིས་བློན་པོ་འདི་ལྟ་བུ་ན་བུ་ར་ང་བཅས་ཞུ་བ་འབད་བཞིན་དུ་ཏེ་ང་བཅས་རྒྱང་བསྒྲགས་ལུ་ཏེ་དམིགས་བསལ་དུ་རྒྱབ་སྐྱོར་གནང་བཞིན་དུ་ཨིན། ཏེ་ད་རེས་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་མི་རྗེ་ད་འདི་ཚུ་གི་ཁེ་ཕན་བལྟ་སྟེ་གིས་སྦེ་འབདཝ་ད་ལུ་དང་པ་དང་པ་འདི་ར་ད་འཕྲོ་མཐུད་དེ་གིས་སྦེ་གནད་དོན་གྱི་སྐོར་ལས་ཏེ་ང་གིས་རྒྱབ་ཁུངས་བཤད་དེ་གིས་སྦེ་ཞུ་དགོཔ་མིན་འདུག། ད་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ད་དུས་ཅི་གི་ལོ་གཅིག་འདི་ཏེ་ང་བཅས་ར་གི་མཐའ་ཟུར་སློབ་གྲྭ་གི་ཚུ་ནང་ལུ་འབད་བ་ཅིན་ཡིག་འབྲི་གི་མཁོ་ཆས་དེ་ལས་འདི་ལས་བརྒལ་ཏེ་གིས་སྦེ་འབདཝ་ད་ལུ་འུ་སྡུག་ཡང་དྲགས་ཡོད་པའི་གི་ཕམ་ཚུ་གིས་ཏེ་ཨ་ལུ་ཏེ་སློབ་ཕྲུག་ཚུ་ལུ་འབད་བ་ཅིན་སྒྲིག་བཀོད་ཚུ་འཕྲོ་མཐུད་དེ་ཅིག་དུས་ཅི་ཅིག་གནང་དགོ་པའི་གི་ཞུ་བ་ཕུལ་དགོ་པས། དེ་སྦེ་འབདཝ་ད་ལུ་འདི་ཡང་ཁོ་ར་གི་ཁ་ཐུག་ལས་འབད་བ་ཅིན་ཏེ་འཆར་དངུལ་གྱི་འདི་ནང་ལུ་གསུང་གྲོས་གནངམ་ད་འདི་མ་ཐོན་ཏེ་ཤུལ་ལས་ག་དེ་སྦེ་ཐོན་ཡར་སོཔ་ཨིན་ན་ཟེར་མི་གི་དོགས་པ་ཅིག་འདུག། དང་པ་འདི་ཅིག་ཧིང་སངས་ས་སྦེ་ལགས། ལགས། བཀའ་དྲིན་ཆེ་ལགས་བསོད་ནམས། ད་ད་རིས་མ་པ་ང་བཅས་ནཱ་གོ་སྐབས་ཅིག་ལེན་སྦེ་ཏེ་དེ་སྦེ་ཞུཝ་ད་ལུ་མ་གཞི་སྤྱིར་བཏང་ད་ཅི་ལགས་བསོད་ནམས་ཁྱོད་ར་གིས་ནཱ་ཏེ་གསལ་ཆ་རྐྱབ་ཞུ་དོ་བཟུམ་སྦེ་ཨིན། ད་ང་བཅས་ར་གཅིག་ཁར་སྦེ་འོང་སྟེ་འབད་དེ་འབད་ས་ཅིག་རུང་ད་ང་བཅས་ར་ཁ་ཐུག་ལས་འབད་དེ་འབད་བ་ཅིན་ད་རྩོད་བསྡུར་སྦེ་རྩ་དང་པོ་ལས་མེན་ཟེར་ཞུ་ནི་ལགས། ད་རྩོད་བསྡུར་ཚོགས་ནི་གི་ཏེ་རྩོད་བསྡུར་བྱུང་ནི་གི་ཏེ་བྱུང་ཡི་མི་རུང་། དེ་ལས་རྩོད་བསྡུར་བྱུང་ནི་གི་ས་གོ་ཡང་ཏེ་འདི་ནང་ལུ་མི་མཇལ་ཟེར་ཞུ་ནི། ཏེ་ཁག་ཆེ་བ་ར་ཏེ་ང་བཅས་ར་ད་རེས་ང་ར་གིས་གོ་སྐབས་ཅིག་ལེན་ཏེ་སྦེ་ད་ཅི་ཆུ་ཚོད་7གནས་ཚུལ་གྱི་ཤུལ་ལས་མི་རྗེ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་སྦེ་ཏེ་ནཱ་ལས་ཕར་ཁོང་ར་གི་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་ཏེ་ཐུགས་ཀྱི་བསམ་འཆར་ཚ་གྱང་ཡོད་མི་འདི་ཚུ་ཧིང་སངས་ས་སྦེ་ཏེ་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་གསུངས་ཏེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་གཞུང་སྐྱོང་གི་ཁ་ཚབ་ལུ་ང་ར་གིས་སྦེ་ཏེ་མི་རྗེ་བློན་ཆེན་གྱི་བཀའ་སློབ་ལྟར་དུ་སྦེ་ཏེ་ད་རེས་ནཱ་བཅརཝ་ད་ལུ་ཏེ་འདི་ད་ཅི་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ཏེ་ནཱ་ལས་མར་མི་སེར་ཡོངས་ལུ་ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་ཞུ་མི་འདི་གི་དགག་པ་དང་ཏེ་འདི་ལུ་བཏུབ་མ་བཏུབ་ཨིན་མི་འདི་མེན་མེན་མི་འདི་ཨིན་དཀརཔོ་ལུ་གནགཔོ་དང་གནགཔོ་ལུ་དཀརཔོ་སྦེ་ཞུ་ནི་སྦེ་རྩ་དང་པོ་ལས་མེན་ཟེར་ཞུ་ནི། ཏེ་ཁག་ཆེ་བ་ར་ང་བཅས་ར་ཏེ་ད་ལྟོ་གི་གནས་སྟངས་ནང་ལུ་ཏེ་གཅིག་མཚུངས་སྦེ་བཀོད་མི་དུང་ཕྱུར་1གི་ནང་ལས་བློ་སླབ་སྟེ་སྦེ་འཆར་གཞི་དང་ལས་སྣ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་གཅིག་གིས་འབད་མི་འདི་གཅིག་གིས་ཡིད་ཆེས་གྲུབ་པའི་གི་གྲུབ་དགོ་པའི་གི་ས་གོ་དང་དུས་ཚོད་ཅིག་ཁར་ཨིན་ཟེར་ཞུ་ནི་ལགས། དུས་ད་ལྟོ་དང་ཏེ་སྟབས་བདེ་བའི་གི་དུས་ཚོད་འདི་རྩ་དང་པོ་ལས་མི་འདྲ་ཟེར་ཞུ་ནི། ད་འདི་ཞུཝ་དང་ཆ་སྟེ་སྦེ་ད་དང་པ་ར་ང་རའི་ཁ་ཐུག་ལས་ཏེ་དོགས་པ་ཅིག་ག་ཅི་ཆགས་ཅི་ཟེར་བ་ཅིན་ད་ང་བཅས་ར་གི་ཏེ་རྒྱལ་ཡོངས་ནང་ལུ་རྒྱལ་ཁབ་ནང་ལུ་ན་ཧིང་དབྱིན་ཟླ་3པའི་གི་ནང་ལས་ཏེ་ནད་ཡམས་ཀྱི་བྱེལཝ་བྱེལཝ་འདི་འོང་བའི་སྒང་ལས་ཏེ་གཞུང་སྐྱོང་ཡང་ཏེ་ད་ཕྲང་སྟེ་ར་ཞུ་དགོ་པས། ཏེ་ང་བཅས་ཡང་ད་ནཱ་ལུ་ང་བཅས་ར་གཏན་འཇགས་ཏེ་འཆར་གཞི་གོང་འཕེལ་ནང་ལུ་གི་ལས་སྣ་བཀྲམ་རྣམ་བཀྲམ་བཞག་མི་འདི་ཚུ་ཏེ་སྒྲུབ་དགོཔ་མ་ཚད་ཏེ་ད་རུང་ལྷག་པར་དུ་ཏེ་ང་བཅས་ར་གི་ཁག་ཆེ་བ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་ང་བཅས་ར་མི་རྒྱལ་ཁབ་ནང་ལུ་ནད་ཡམས་འདི་ཏེ་ང་བཅས་ར་གི་འབྲུག་པའི་མི་སེར་མི་ཕུད་རྡོག་གཅིག་ལུ་ཡང་ཏེ་གདུག་རྩུབ་མ་བཀལ་བར་སྦེ་ཏེ་ཉེན་སྲུང་དང་ལྡན་པའི་བཞག་དགོ་པའི་གི་ཏེ་འགན་ཁུར་ཅིག་ང་བཅས་ར་རྩ་ཆེ་ཏོག་ཏོ་ཅིག་ང་བཅས་ཀྱིས་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་བསམ་པ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་འུ་སྡུག་ཉག་ཕྲཝ་འདི་རྩ་དང་པོ་ལས་མེད། ཏེ་བསམ་པ་རྫོགས་ཅི། ཏེ་སྐལ་བ་ཡང་བཟང་ཡི་ཟེར་ཞུ་ནི་སྦེ། ད་ཨ་ནི་ཞུཝ་དང་ཆ་སྟེ་སྦེ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་མཛད་སྲིད་བྱུས་གསརཔ་བརྩམས། ཏེ་ང་བཅས་ཀྱི་འཆར་ལོ་གཅིག་གི་ཏེ་འཆར་གཞི་གི་ཏེ་སྙན་ཞུ་འདི་ཚུ་ཡང་ང་བཅས་ཀྱིས་ག་ར་ཡང་རྒྱལ་ཡོངས་ཚོགས་ཁང་ནང་ལུ་ཕུལ་འབདཝ་ད་ལུ་ཏེ་ད་ལྟོ་ནད་ཡམས་ཀྱི་བྱེལཝ་འདི་གིས་སྦེ་ཨ་རུ་ཨུ་རུ་སྦེ་ཏེ་མི་སེར་གྱིས་ཏེ་ག་ཅི་མཁྱེན་པ་ཏེ་ང་བཅས་ར་གི་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་ཡང་ཏེ་འདི་ཚུ་ཏེ་ཐུགས་ལས་ཡལ་ཨིན་མི་ན་མ་པ་ལས་མ་མཁྱེན་མི་ན་ཏེ་མཁྱེན་མི་འདི་མ་མཁྱེན་མས་ཟེར་ང་ཞུ་རྩ་དང་པོ་ལས་མེན། ཏེ་ཨ་ནི་ཨིན་པ་ལས་བརྟེན་ཏེ་སྦེ་ད་ད་རེས་དོགས་སེལ་གྱི་ རྐྱབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་བཅས་ར་མཁྱེན་དགོ་མི་འདི་ང་བཅས་ཀྱི་ཏེ་སློབ་གྲྭ་ལྟེ་བ་Central Schools དང་ཏེ་འཛིན་སྐྱོང་རང་དབང་ཡོད་པའི་གི་ཏེ་སློབ་གྲྭ་Autonomous Schools ཟེར་འདུག་པ་ལགས། ཏེ་ཨ་ནི་འདི་ཚུ་ནང་ལས་ཕར་ཏེ་སྔོན་མ་གཞུང་གཉིས་པའི་གི་སྐབས་སུ་ལུ་ཏེ་གཞི་བཙུགས་འབད་དེ་ཡོད་པའི་གི་སློབ་གྲྭ་ལྟེ་བ་འདི་ཚུ་ནང་ལས་ཕར་ཏེ་སྒྲིག་གོ་གི་འདི་ཚུ་ཏེ་རིན་མེད་སྟོང་པ་འབད་བྱིན་ནི། དེ་ལས་ང་བཅས་ར་གི་ཏེ་དཔེ་ཆ་ལྷབ་ནི་གི་ཅ་ཆས་དང་ཅ་རྣམ་འདི་ཚུ་ཏེ་རིན་མེད་སྟོང་པ་འབད་བྱིན་ནི་འདི་ཏེ་ད་ལྟོ་ཧང་སྟོང་མ་སྦེ་ཏེ་ང་བཅས་ཀྱིས་ཐག་བཅད་དེ་སྦེ་ཏེ་ག་ར་བསྡུ་བཏང་ད་ནུག་ཟེར་མི་འདི་ཏེ་དུམ་གྲ་ཅིག་ཏེ་ང་རའི་ཁ་ཐུག་ལས་འབད་བ་ཅིན་འདི་ད་ཧང་སྟོང་མ་སྦེ་མེན་པར་ཞིནམ་ད་ཏེ་ད་ཅི་སློབ་དཔོན་འཆི་མེད་ཀྱི་ཁ་ཐུག་ལས་ཏེ་ལྡོག་ཕྱོགས་འགོ་ཁྲིདཔ་ཁོ་ར་ལུ་དྲི་བ་བཀོད་དེ་ལགས། ཧང་སྟོང་མ་སྦེ་རྩ་དང་པོ་ལས་མེན་ཟེར་ལགས། ང་བཅས་ར་ནད་ཡམས་ཀྱི་གདུག་རྩུབ་འདི་ང་བཅས་ར་རྒྱལ་ཁབ་ནང་འོང་ཞིནམ་ལས་འགོ་བཟུང་སྟེ་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ང་བཅས་ཀྱི་ནང་འཁོད་ཀྱི་ཐོན་སྐྱེད་ལུ་ག་དེམ་ཅིག་ཐོ་ཕོག་སྟེ་ཡོདཔ་ཨིན་ན། ཏེ་ནང་འཁོད་ཀྱི་ཐོན་སྐྱེད་ལུ་ཐོ་ཕོག་པ་ལས་བརྟེན་ཏེ་སྦེ་ནཱ་ལས་ཕར་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འདི་ཚུ་བསྡུ་སྒྲིག་འབདཝ་ད་ལུ་ཏེ་ང་བཅས་ཀྱི་དགོས་མཁོ་ཆེ་བའི་གི་ས་གོ་ནང་ངེས་ཏིག་སྦེ་བཏང་ནི་ཅིག་དང་མ་དགོ་པའི་གི་ས་གོ་ནང་ག་དེ་སྦེ་བཀག་འཛིན་འབད་ཚུགས་ག་ཟེར་མི་འདི་ཏེ་ང་བཅས་ར་གི་གཞུང་ནང་ལུ་གསུང་གྲོས་གནང་། ཏེ་ང་བཅས་ཀྱི་གྲོས་གཞི་བྱུང་དོ་བཟུམ་སྦེ་ར་ཏེ་ང་བཅས་འཆར་དངུལ་གྱི་རྩིས་ལོ་2020དང་21གི་དུས་ཅི་གི་ཏེ་འཆར་དངུལ་གྱི་ཏེ་གྲོས་འདེབས་དང་ང་བཅས་ཀྱི་སྙན་ཞུ་དང་གཅིག་ཁར་སྦེ་ཏེ་ཚོགས་ཁང་ཆེནམོ་འདི་ནང་ལུ་ཕུལ་སྦེ་ཏེ་ལོ་གཅིག་གི་འཆར་དངུལ་གྱི་བཅའ་ཁྲིམས་སྦེ་ཐོན་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་འདི་མ་མཁྱེནམ་མ་ཚད་རྩ་དང་པོ་ལས་མེད། འདི་ཁ་གསལ་སྦེ་ང་བཅས་ཀྱི་འཆར་དངུལ་གྱི་ཏེ་སྙན་ཞུ་ནང་ལུ་ཧིང་སངས་ས་སྦེ་ཏེ་འཆར་དངུལ་གྱི་སྙན་ཞུ་ཕུལ་མི་ང་ར་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཁ་གསལ་སྦེ་ང་བཅས་ཀྱིས་ཡང་ཏེ་འདི་ཚུ་ག་ར་ཏེ་ང་བཅས་འཆར་དངུལ་གྱི་སྙན་ཞུ་ནང་ཚུད་དེ་སྦེ་ཡོད། ཏེ་འཆར་དངུལ་གྱི་སྙན་ཞུ་དེ་ལས་བཅའ་ཁྲིམས་ནང་ལུ་མཇལ་བལྟཝ་འདྲཝ་ཅིག་འབད་བ་ཅིན་འཆར་དངུལ་གྱི་རྩིས་ལོ་2020དང་21གི་བཅའ་ཁྲིམས་ནང་ལུ་མཇལ་བལྟཝ་འདྲཝ་ཅིག་འབད་བ་ཅིན་འཆར་དངུལ་བགོ་བཀྲམ་གྱི་བཅའ་ཁྲིམས་ནང་མཇལ་བལྟཝ་འདྲཝ་ཅིག་འབད་བ་ཅིན་དོན་ཚན་བརྒྱད་པ་དང་དགུ་པ་ནང་ལུ་དོན་ཚན་བརྒྱད་པ་ནང་ལུ་འབད་བ་ཅིན་དུས་ཅི་ང་བཅས་ཀྱི་ནང་འཁོད་ཀྱི་འོང་འབབ་འདི་ཏེ་ཚད་ཅིག་གིས་མེད་པ་ལས་བརྟེན་ཏེ་སྦེ་ཏེ་ནཱ་ལས་ཕར་ང་བཅས་རྒྱུན་སྐྱོང་གི་ཟད་འགྲོ་འདི་གཏངམ་ད་ལུ་ཏེ་འབད་བཏུབ་ཨ་ནི་དང་འབད་མ་བཏུབ་ཨ་ནི་ད་ལྟོ་གི་གནས་སྟངས་སྟབས་མ་བདེཝ་ལས་བརྟེན་ཏེ་སྦེ་ཨ་ནེམ་ཅིག་དུམ་གྲ་ཅིག་ཕར་བཤུད་རྐྱབ་བཞག་དགོ་པས་ཟེར་མི་འདི་ཁ་གསལ་སྦེ་ཚུད་དེ་ཡོད། ད་འདི་ནང་མ་ཚུད་དེ་འབད་དེ་འབད་ས་ཅིག་རུང་ཏེ་དོན་ཚན་དགུ་པ་ནང་ལུ་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ནང་འཁོད་ཀྱི་འོང་འབབ་འདི་ཚད་ཅིག་ལས་མེདཔ་ཏེ་ང་བཅས་ཀྱིས་ཚོད་བཀོད་དོ་བཟུམ་སྦེ་ཕོ་ཚོད་བཀོད་དོ་བཟུམ་ཅིག་གིས་འགྲུབ་མ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་འདི་གི་བསྡུ་སྒྲིག་འདི་ང་བཅས་ར་གིས་མེད་པར་འབག་ཞིནམ་ད་ཤི་བ་ལོག་ཞུ་སྦེ་འདི་རྩ་དང་པོ་ལས་འགྱོ་མི་བཏུབ། ཏེ་ད་ལྟོ་འཆར་གཞི་བསྣམ་བཀྲམ་བཞག་མི་འདི་ཟད་འགྲོ་གཏོང་དགོ་པའི་ས་གོ་ནང་ལུ་ངེས་ཏིག་སྦེ་གཏོང་དགོཔ་འདི་གལ་ཆེ། ཏེ་ད་ལྟོ་ང་བཅས་ཀྱིས་བཀག་ཚུགས་པའི་གི་ཟད་འགྲོ་འདི་ཚུ་ག་དེ་དྲག་དྲག་བཀག་དམ་འབད་ནི་འདི་གཞུང་གི་འགན་ཁུར་ཨིན་ཟེར་བཅའ་ཁྲིམས་ནང་ར་ཧིང་སངས་ས་སྦེ་ཚུད་དེ་སྦེ་ཡོད། ཏེ་ཨ་ནི་སྦེ་འབད་དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་སློབ་གྲྭ་ལྟེ་བ་འདི་ཚུ་ནང་ལས་ཕར་སྒྲིག་གོ་འདི་རྩ་དང་པོ་ལས་མི་ཐོབ་ལོ་ཟེར། དེ་ལས་ང་བཅས་ཀྱི་དཔེ་ཆ་ལྷབ་ནི་གི་ཏེ་ཀི་དེབ་དང་འབྲི་དེབ་འདི་ཚུ་རྩ་དང་པོ་ལས་མི་ཐོབ་ཟེར་མི་འདི་རྩ་དང་པོ་ལས་མེད། འདི་ང་བཅས་ར་གི་ན་ཧིང་ཏེ་འཆར་དངུལ་འདི་ཏེ་ཆ་འཇོག་གྲུབ་ཡར་ཚོགས་ཁང་ནང་ལས་ཆ་འཇོག་གྲུབ་འབད་ཞིནམ་ད་འཆར་དངུལ་གྱི་ཏེ་ང་བཅས་གསལ་བསྒྲགས་ཅིག་ཏེ་ང་བཅས་ར་གི་ཕར་ལས་སྡེ་འདི་ཚུ་ནང་ལས་ཕར་དངུལ་འབྲེལ་ལས་སྡེ་འདི་ཚུ་ནང་ལས་ཕར་གཞུང་གི་ལས་ཁུངས་ལས་སྡེ་རྫོང་ཁག་འདི་ཚུ་ནང་ལས་ཕར་བཏངམ་ད་ལུ་ཁ་གསལ་སྦེ་འདི་ནང་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་འཛིན་སྐྱོང་རང་དབང་ཡོད་པའི་གི་སློབ་གྲྭ་དང་སློབ་གྲྭ་ལྟེ་བ་འདི་ཚུ་ནང་ལུ་སྔོན་མ་བཟུམ་སྦེ་རྒྱུན་སྐྱོང་གི་སྔོན་མ་བཟུམ་སྦེ་ལོ་ལྟར་གྱི་གནང་སྦྱིན་སྦེ་སྒྲིག་གོ་ཉོ་ནི་དང་སློབ་གྲྭ་གི་འབྲི་དེབ་ཉོ་ནི་འདི་ཚུ་ང་བཅས་ཀྱིས་རྒྱུན་སྐྱོང་གི་ག་ཅི་ལོ་ལོ་ལྟར་གྱི་གནང་སྦྱིན་སྦེ་བྱིན་ཏེ་ཡོད་པས། ལགས། ད་དུས་ཅི་ལས་འབད་བ་ཅིན་ང་བཅས་ལས་སྡེ་ག་ར་ལུ་རྒྱུན་སྐྱོང་གི་ཟད་འགྲོ་འདི་ལོ་ལྟར་གྱི་གནང་སྦྱིན་སྦེ་བྱིན་ཏེ་ཡོད་པ་ལས་བརྟེན་ཏེ་སྦེ་ཆ་གི་ཟད་འགྲོ་འདི་ཚུ་ཏེ་ཁྱོད་ར་རྫོང་ཁག་འབད་བ་ཅིན་རྫོང་ཁག་ག་ཏེ་ཚུདཔ་ཨིན་ན་ཨ་ནཱ་རྫོང་ཁག་ནང་བཀབ་སྟེ་སྦེ་ཡོད་ཟེར། ཁྲོམ་སྡེ་འབད་བ་ཅིན་ཁྲོམ་སྡེ་ག་ཏེ་ཚུདཔ་ཨིན་ན་འདི་ནང་བཀབ་སྟེ་སྦེ་ཡོད་ཟེར། ཧིང་སངས་ས་སྦེ་ཚུད་དེ་ཡོད། མི་བྱིན་མི་བཅའ་འབད་མི་ཚུགས་བཅའ་མི་ཚུགས་ཟེར་གྱི་ལོ་རྒྱུས་ར་མ་ཐོན་ཟེར་ཞུ་ནི་ལགས། ལགས། ད་ཅི་ཁག་ཆེ་བ་ཅིག་ལགས། ད་འདི་ནང་ལུ་ད་མི་མང་ཤོས་ཅིག་གིས་མཐོང་དགོ་མི་འདི་ད་གཞན་མི་གི་སྤྱིར་བཏང་རྒྱབ་ཁུངས་ཀྱི་སྐོར་ལས་མ་བཏུབ་བཏུབ་ར་མི་ཅིག་གིས་ད་མི་མང་ལུ་གསུང་གནང་སྟེ། ད་ཅི་འདི་ད་ན་ཧིང་ཏེ་ཧ་ལམ་སྤྱི་ཟླ་བདུན་པ་གི་བགོ་བཤའ་ནང་ལུ་འབདཝ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་འདི་ཚུ་ད་ཅི་མི་ཅིག་གིས་གསུང་གནང་སྟེ་འདི་ཚུ་ག་ར་ལྷན་ཁག་རྫོང་ཁག་ཏེ་ས་གནས་གཞུང་ག་ཏེ་ནང་ཏེ་གསལ་བསྒྲགས་ཅིག་གནང་སྟེ་གི་སྦེ་བཀྲམ་སྤེལ་འབད་དེ། ལོགས་གཅིག་ཁ་ལས་ཤེས་རིག་ལྷན་ཁག་གིས་འདི་གསལ་བསྒྲགས་འདི་མ་མཁྱེནམ་བཟུམ་ཅིག་དང་མ་གཟིགསཔ་བཟུམ་ཅིག་སྦེ་འབདཝ་ད་ལུ་ད་འདི་ཅིག་ཏེ་ཧ་ལམ་ལོ་འགོ་བཙུགས་ཁྱིམ་ཅིག་ཁ་ལུ་ད་འདི་ཚུ་ཐོབ་ཟེར། ད་རུང་འདི་གིས་ཧ་ལམ་ད་འདི་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ནང་ལུ་མི་ཐོབ་ཟེརཝ་ད་ལུ་མགུ་འཐོམ་མི་ཅིག་ཨ་ནི་མེན་པ་ལགས། ཨ་ནི་འདི་ག་དེ་སྦེ་ཏེ་ཁྱད་པར་ཆགས་ཅི་པས་ན་ཟེར་མི་ཅིག་དང་པ་ལགས། ད་ཅི་འདི་ཞུཝ་དང་ཆ་འདི་སྦེ་ཏེ་ད་ཅི་ང་ར་གིས་ཞུཝ་ད་ལུ་རྒྱབ་ཁུངས་ཅིག་ཞུཝ་ད་ལུ་འདི་ནང་དགའ་མ་ཚུགས་མི་ཅིག་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་འདི་དབུ་བརྙེས་སྦེ་སྦེ་ད་ང་བཅས་ཀྱི་དབྱིན་ལོ་2018དབྱིན་ཟླ་11པའི་གི་དབྱིན་ཚེས་7ལས་ཏེ་ང་བཅས་ཀྱི་གཞུང་དབུ་བརྙེས་ཞིནམ་ལས་འགོ་བཟུང་སྟེ་སྦེ་བདུན་ཕྲག་གཉིས་ཀྱི་རྒྱབ་ལས་ར་ང་བཅས་ཀྱི་སློབ་གྲྭ་ལྟེ་བ་འདི་ཚུ་བསྐྱར་ཞིབ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། བསྐྱར་ཞིབ་འདི་ག་ཅི་ལས་བརྟེན་ཏེ་འབད་དགོཔ་སྨོ་ཟེར་བ་ཅིན་སློབ་གྲྭ་ལྟེ་བ་འདི་ཚུ་ནཱ་ལས་ཕར་ཡུན་བརྟན་སྦེ་ང་བཅས་ཀྱིས་སྐྱོང་ཚུགས་པར་ལཱ་ཁག་འདུག་ཟེར། རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ། རྒྱལ་ཁབ་འདི་གོམ་པ་མདུན་དུ་སྤོ་བའི་གི་སྐབས་སུ་ང་བཅས་ཀྱི་གནམ་ལོ་སྤྱི་ལོ་1960རེ་གྲངས་ནང་ལས་ཕར་འགྱོ་དོ་བཟུམ་སྦེ་པབ་ལིག་སི་ཀུལ་གྱི་ཀོན་སེཔཊ་འདི་ང་བཅས་ཀྱིས་ད་ལྟོ་དུས་རབས་21པའི་གི་ནང་ལུ་འབག་འོང་པ་ཅིན་འདི་རྒྱལ་ཁབ་ཀྱི་ང་བཅས་ར་གི་ རྒྱུན་སྐྱོང་གི་ཟད་འགྲོ་གིས་སྦེ་བདག་བཟུང་སྟེ་འབད་དེ་འབད་ས་ཅིག་རུང་འདི་སྲོལ་འདི་ལེགས་ཤོམ་ཅིག་ཨིན་མས་ག་ཟེར། ཡུན་བརྟན་སྦེ་སྐྱོང་ཚུགས་ནི་མས་ག་ཟེརཝ་ད་ལུ་ང་བཅས་ར་གིས་ལེགས་ཤོམ་སྦེ་འབད་ཞིནམ་ད་གཞུང་གིས་བཀའ་གནངམ་བཞིན་དུ་ང་བཅས་ལྷན་རྒྱས་གཞུང་ཚོགས་དང་པ་ཚོགསཔ་ད་ལུ་འདི་ནང་ལས་བཀའ་གནངམ་བཞིན་དུ་ཏེ་རོགས་ཤེས་རིག་ལྷན་ཁག་གི་ཁ་ཐུག་ལས་འདི་གི་བསྐྱར་ཞིབ་ཅིག་འབད་ཡི་ཟེར་ཞུ་ནི་ལགས། ཏེ་བསྐྱར་ཞིབ་ཀྱི་གྲུབ་འབྲས་འདི་མཇལ་བལྟཝ་འདྲཝ་ཅིག་འབད་དེ་འབད་བ་ཅིན་དེ་ནང་ལས་ཕར་ཡུན་བརྟན་སྦེ་སྐྱོང་མ་ཚུགས་པའི་གི་ཁར་ལུ་ང་བཅས་ཀྱི་སློབ་གྲྭ་གི་ལྟེ་བ་གི་ལམ་ལུགས་འདི་ཡུན་བརྟན་སྦེ་སྐྱོང་མ་ཚུགས་པའི་གི་ཁར་ལུ་འདི་ནང་ལུ་བྱ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་སློབ་ཕྲུག་ཡོངས་བསྡོམས་170,000་ལོངས་མ་ལོངས་ཅིག་ཡོད་པའི་གི་ནང་གསེས་ལས་སློབ་གྲྭ་ལྟེ་བ་གི་སྒྲིག་གོ་ཐོབ་ཐང་དང་རིན་མེད་སྟོང་པ་སྦེ་ཐོབ་མི་འདི་དང་དེ་ལས་ང་བཅས་ཀྱི་འབྲི་དེབ་དང་ག་ཅི་ལོ་ལྷག་དེབ་འདི་ཚུ་རིན་མེད་སྟོང་པ་སྦེ་ཏེ་ག་ར་རིན་མེད་སྟོང་པ་སྦེ་ཐོབ་མི་གི་ཨ་ལུ་འདི་གྱངས་ཁ་ལས་བཅད་པ་ཅིན་490་དེ་ཅིག་མིན་འདུག་ཟེར་ཞུ་ནི། ད་499་ཡོད་པའི་གི་ནང་གསེས་ལས་ག་ར་སློབ་གྲྭ་ལྟེ་བ་ནང་ལུ་བལྟ་ཡི་ཟེརཝ་ད་ལུ་ཕམ་འབད་ཚུགས་མི་འདུག་འབད་མ་ཚུགས་མི་འདུག་ཟེར་ཞུ་ནི་ལགས། ད་ག་ར་སླ་བསྲེ་རྐྱབ་སྟེ་སྦེ་ཕུལ་བའི་སྒོ་ལས་འདི་ཡོདཔ་ཅིག་ལས་ང་བཅས་ཀྱིས་ཕར་ཕུལ་འབད་དེ་འབད་ས་ཅིག་རུང་ཏེ་ལེན་མི་གིས་འབད་སྒོ་ལས་ཏེ་ནཱ་ལས་ཕར་ཏེ་འདི་ལུ་དགའ་ཚོར་དང་བརྩི་བཀུར་སྦེ་མེན་པར་ཞིནམ་ད་འདི་ཡོདཔ་ཅིག་ལས་ཏེ་གཞི་རྟེན་ཐོབ་དབང་སྦེ་ཡར་འགྱོ་ཟེར་ཞུ་ནི་ལགས། ཏེ་རང་གི་རང་སོ་གི་ཐོབ་དབང་བཟུམ་ཅིག་སྦེ་ཏེ་ངེས་ཏེ་དགོ་མི་ལུ་མི་ཐོབ་པས་ཟེར་ཞུ་ནི། ད་ཨ་ནི་ཨིན་པ་ལས་བརྟེན་ཏེ་སྦེ་ནཱ་ལས་ཕར་བསྒྱུར་བཅོས་ཅིག་འབད་ཚུགས་པ་ཅིན་སྒྲིག་གོ་འདི་ཕུལ་དགོཔ་འདི་གལ་ཆེ་ཟེར། ག་ལུ་ཕུལ་དགོཔ་སྨོ་ཟེར་བ་ཅིན་རྩ་དང་སྤུ་ལས་ར་ལྕོགས་གྲུབ་མེད་མི་གི་མ་པ་ལས་ར་ཐོན་ཁུངས་མེད་པའི་གི་ཕམ་ཉམ་ཆུང་འདི་ཚུ་གི་ཨ་ལུ་ལུ་ཕུལ་དགོཔ་འདི་གལ་ཆེ་ཟེར། ག་ར་ལུ་འདྲ་མཉམ་སྦེ་ཏེ་ཟད་རྐྱབ་སྟེ་སྦེ་ཕུལ་དགོཔ་འདི་མིན་འདུག་ཟེར། ད་ཕམ་ཉམ་ཆུང་འདི་ཨིན་ཅི་མིན་ཅི་ང་བཅས་གྲོང་གསེབ་ནང་ལུ་ཡོདཔ་ཨིན་ན་ཟེར་ཅིག་འདི་མི་བདེན་ཟེར་ཞུ་ནི་ལགས། ཉམ་ཆུང་འདི་མང་ཆེ་ཤོས་ཅིག་ང་ར་ར་ཤེས་པ་ཅིག་ང་ར་གིས་ཨ་ནི་སྦེ་མཇལ་ཏེ་སྦེ་བལྟཝ་ད་ལུ་ང་བཅས་ར་གི་Population and Housing Service ཏེ་ང་བཅས་ར་གི་གྲངས་རྩིས་ཁྱིམ་དང་མི་རློབས་ཀྱི་གྲངས་རྩིས་ཀྱི་ཏེ་གྲུབ་འབྲས་དང་མཇལ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ཁྲོམ་ཚོགས་ནང་ལས་ཕར་ཡང་ཏེ་ལྕོགས་གྲུབ་མེད་མི་ལེ་ཤ་ར་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་འབད་དེ་འབདཝ་ད་ལུ་ད་Targeted Intervention ཟེར་ངེས་ཏིག་སྦེ་འབད་མ་ཚུགས་མི་འདི་ཚུ་ལུ་ཕུལཝ་འདྲཝ་ཅིག་འབད་བ་ཅིན་འདི་ལུ་དྲིན་ཅིག་འོང་། ཨ་ལུ་འདི་ཚུ་ལུ་ལྷན་ཐབས་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས། ཕམ་ལུ་ལྗིད་སྦོམ་སྦེ་ར་ཡང་ནི་མས་ཟེར། ཏེ་ཨ་ནི་སྦེ་འབད་དགོཔ་འདི་གལ་ཆེ་ཟེར། ང་བཅས་ཀྱིས་བསྐྱར་ཞིབ་ཅིག་འབད་ཞིནམ་ད་ཏེ་གསུང་གྲོས་འདི་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་གསུང་གྲོས་འདི་དེ་སྦེ་བྱུང་བཞིན་དུ་གསུང་གྲོས་འདི་དེ་སྦེ་བྱུང་བཞིན་དུ་ང་བཅས་འདི་ནང་ལུ་བཀོ་མ་བཞག་ལགས། གནམ་ལོ་2019་དབྱིན་ཟླ་གཉིས་པའི་ནང་ལུ་ང་བཅས་ག་ཅི་འགོ་བཙུགས་ཡི་ཟེར་བ་ཅིན་སློབ་གྲྭ་འདི་ཉི་མ་གི་ལྟོ་ཡི་གི་ཐོན་ཁུངས་མ་ཐོབ་པའི་གི་ས་གོ་ནང་ལུ་ཕར་སློབ་གྲྭ་181་ནང་ལུ་ཉི་མ་གི་ལྟོ་དང་དྲོ་པ་གི་དྲོ་ཟས་ཐོབ་པའི་སྦེ་གཞི་བཙུགས་འབད་དེ་འགོ་བཙུགས་ཡི་ཟེར་ཞུ་གེ་ལགས། འདི་གིས་སྦེ་ང་བཅས་ལུ་གཞུང་གི་ཁ་ཐུག་ལས་མ་དངུལ་ཐེབས་ག་དེམ་ཅིག་རྒྱུན་སྐྱོང་གི་མ་དངུལ་ཐེབས་ག་དེམ་ཅིག་བཙུགས་དགོ་པས་ཟེར་བ་ཅིན་ཡོདཔ་ཅིག་ས་ཡ་400་ལྷག་ཙམ་ཅིག་ང་བཅས་ཀྱིས་ཏེ་འདི་ནང་ལུ་ཐེབས་སྦེ་ར་ཏེ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་ལས་ཕར་ཏེ་ད་ལྟོ་ནཱ་གིས་གསུང་མི་འདི་དྲི་བ་འདི་འབད་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ད་ད་ལྟོ་སེན་ཊྲལ་སི་ཀུལ་ནང་ལས་ཕར་ཐོབ་སྟེ་ཡོད་པའི་གི་ཏེ་སྒྲིག་གོ་འདི་འཕྲལ་འཕྲལ་ཐོབ་འཕྲལ་འཕྲལ་མི་ཐོབ་ཟེར་འདི་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ན་ཧིང་ང་བཅས་ཀྱི་འཆར་དངུལ་འདི་ཚོགས་ཁང་ནང་ལས་ཆ་འཇོག་གྲུབ་པའི་གི་ཤུལ་ལུ་ང་བཅས་འཆར་དངུལ་གྱི་ཡིག་ཚང་གི་བཀའ་རྒྱ་འདི་ནོ་ཊི་ཕི་ཀེ་ཤཱན་འདི་ཏེ་ང་བཅས་ཀྱི་འཆར་དངུལ་གྱི་ལས་སྡེ་གཞུང་གི་ལས་སྡེ་འདི་ཚུ་ནང་ལུ་བཏངམ་ད་ལུ་འདི་ནང་ལུ་ཁ་གསལ་སྦེ་ཡོད་ཞུ་ནི་ལགས། བཏུབ་ག་ཏེ་ཅིག་ཨིན་ན་མ་བཏུབ་ག་ཅིག་ཨིན་ན་བསྒྱུར་བཅོས་ག་དེ་སྦེ་འགྱོ་སྟེ་ཡོདཔ་ཨིན་ན། འདི་ལྟ་བུ་སྦེ་ཏེ་ཁ་ཙ་ཁ་ཉིནམ་དབྱིན་ཟླ་དང་པའི་གི་དབྱིན་ཚེས་29་ལུ་ཏེ་རུང་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ཁོང་ར་གིས་འདི་ཚུ་ག་ར་ཐོབ་འདི་ཚུ་ག་ར་ག་ཏེ་ལས་ཉོ་ནི་ཨིན་མི་ན་མཁོ་སྒྲུབ་ཀྱི་ལམ་ཏེ་ལཱ་འདི་ཚུ་འགོ་བཙུགས་ད་ཏེ་འདི་ཚུ་ག་ར་ཐོབ་ཟེར་ཁྱབ་བསྒྲགས་གནང་མི་འདི་འདི་ལུ་འཛོལ་བ་ག་ནི་མེད་ཟེར་ཞུ་ནི་ལགས། ད་འདི་གི་ཤུལ་ལས་ད་རུང་ལོག་སྟེ་ར་མི་ཐོབ་ཟེར་མི་འདི་ཏེ་ག་ཏེ་ལས་བློ་ཐོན་ཐོནམ་ཨིན་ན་ང་གིས་ཏེ་འབྱུང་ཁུངས་ཅིག་དབྱེ་བ་ཕྱེ་མ་ཚུགས་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཡིག་ཚང་བཀའ་རྒྱ་ག་ཏེ་ལས་ཕུལ་ཕུལཝ་མེད། ཏེ་ད་ཅི་ལྡོག་ཕྱོགས་འགོ་ཁྲིདཔ་ཁོ་ར་གིས་ནཱ་ལུ་གསུངས་ཏེ་ད་རུང་མི་ཐོབ་ཟེར་དངུལ་རྩིས་ལྷན་ཁག་ཁ་ཐུག་ལས་ཨིན་མི་ན་ཤེས་རིག་ལྷན་ཁག་ཁོང་ར་གིས་སྔོན་མ་བདུན་ཕྲག་གཅིག་གི་སྔོན་མ་ལུ་ཡིག་ཚང་བཀའ་རྒྱ་བཏང་མི་འདི་གུ་ལུ་ད་རུང་ཏེ་འདི་གུ་ལུ་མི་ཐོབ་ཟེར་ཏེ་ང་བཅས་ར་མི་གཅིག་གིས་ཏེ་བློ་གཉིས་སླབ་དོ་བཟུམ་སྦེ་ཏེ་ཚོར་སྣང་དེ་སྦེ་བྱུང་ཡི་ཟེར་མི་འདི་ཏེ་འདི་རྩ་དང་སྤུ་ལས་མི་བདེན་ལགས། ཟེར་ཞུ་ནི། ཨ་ནི་མི་རྗེ་ཨ་ནི་ལུ་ང་ར་གི་ཁ་ཐུག་ལས་འཕྲོ་མཐུད་དེ་ཞུ་དོ་ཅིག་འབད་བ་ཅིན་ད་མི་རྗེ་གི་ཁ་ཐུག་ལས་འབད་བ་ཅིན་འདི་རྩ་དང་སྤུ་ལས་ར་མི་ཐོབ་ཟེར་མི་འདི་ལོ་རྒྱུས་ག་ཏེ་ལས་བྱུང་ཡི་ན་ཟེར་བ་ཅིན་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ར་འབད་རུང་དམིགས་བསལ་དུ་ལགས་གནས་ཚུལ་གྱི་འདི་ནང་ལུ་ཡང་ཏེ་རྒྱང་བསྒྲགས་འབད་དེ་གི་སྦེ་ཞུ་ནི་ལགས། དེ་ཡང་ང་བཅས་ཀྱིས་ད་ཤེས་རིག་ལྷན་ཁག་གི་འགོ་དཔོན་ཚུ་དང་གཅིག་ཁར་ལུ་དྲི་ལན་འབད་དེ་གི་སྦེ་ད་ཨ་ནི་འབད་བའི་སྒང་ལས་དངུལ་རྩིས་ལྷན་ཁག་ཡང་ན་ཏེ་ནཱ་བུ་གི་ལྷན་རྒྱས་གཞུང་ཚོགས་ཚོགས་ནི་ཡི་ད་ཨ་ནི་འབདཝ་ད་ཤེས་རིག་ལྷན་ཁག་དང་དངུལ་རྩིས་ལྷན་ཁག་གི་བར་ན་ཡང་ལྷན་རྒྱས་གཞུང་ཚོགས་ནང་ལུ་ཡང་ཏེ་འདི་ནང་ལུ་མཉམ་འབྲེལ་ཅིག་མེདཔ་བཟུམ་སྦེ་གི་ཚོར་སྣང་ད་མི་སེར་དང་ལྷན་རྒྱས་འདི་ནང་ལུ་མགུ་འཐོམ་ནི་མས་པ་ལགས། ལགས་ལགས། ད་མ་པ་འདི་ནང་ལུ་མགུ་འཐོམ་དགོཔ་བཅའ་དགོཔ་འདི་ག་དེ་མེད་ཟེར་ཞུ་ནི་ལགས། མགུ་འཐོམ་དགོཔ་བཅའ་དགོཔ་མེད་ཟེར་ཞུ་དགོ་མི་འདི་ང་བཅས་ཀྱི་འཆར་དངུལ་གྱི་དངུལ་འབྲེལ་གྱི་འཛིན་སྐྱོང་གི་ནང་ལུ་འགྱུར་བ་སྦོམ་ཅིག་ག་ཅི་འབག་འོང་ཡི་ཟེར་བ་ཅིན་དུས་ཅི་གི་རྩིས་ལོ་2021་ལས་འགོ་བཟུང་སྟེ་སྦེ་རྒྱུན་སྐྱོང་གི་ཟད་འགྲོ་འདི་རྒེད་འོག་ཟེར་ནི་མེད་ཁྲོམ་སྡེ་ཟེར་ནི་མེད་རྫོང་ཁག་ཟེར་ནི་མེད་འཛིན་སྐྱོང་རང་དབང་ཡོད་པའི་གི་ཡིག་ཚང་ལྷན་ཁག་10་ག་ར་ནང་ལུ་ང་བཅས་ཀྱིས་ལོ་ལྟར་གྱི་གནང་སྦྱིན་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་ལོ་ལྟར་གྱི་གནང་སྦྱིན་སྦེ་ཕར་ཕུལ་ཚར་གོང་ལས་ ཏེ་ང་བཅས་ཀྱི་ཤེས་རིག་ལྷན་ཁག་ནང་ལུ་ཏེ་ཤེས་རིག་ལས་སྡེ་གི་འོག་ལུ་ར་ལྷན་ཁག་རྐྱངམ་ཅིག་མེན་པར་ང་བཅས་རྫོང་ཁག་20རྒྱལ་ཁབ་ཅིག་ནང་ལུ་ཤེས་རིག་ལས་སྡེ་གི་འོག་ལུ་ར་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་དུས་ཅི་གི་རྩིས་ལོ་འདི་ནང་ལུ་ག་དེམ་ཅིག་ཕུལ་ནུག་ཟེར་བ་ཅིན་ཐེར་འབུམ་བདུན་དེ་ཅིག་ཕུལ་ནུག་ཟེར་ཞུ་ནི་ལགས། ཤེས་རིག་ལས་སྡེ་གི་འོག་ལུ། ད་ཤེས་རིག་ལས་སྡེ་གི་འོག་ལུ་ཨ་ནེམ་ཅིག་ཕུལཝ་ད་ལུ་ཏེ་ལ་ལུ་ཅིག་ང་བཅས་ཀྱི་རྫོང་ཁག་གི་འོག་ལུ་ལ་ལུ་ཁྲོམ་སྡེ་གི་འོག་ལུ་ལ་ལུ་རྒེད་འོག་གི་འོག་ལུ་ཏེ་ལ་ལུ་འདི་རུང་ང་བཅས་ཤེས་རིག་ལྷན་ཁག་གི་འོག་ལུ་སྦེ་ཡོད་ཟེར་ཞུ་ནི་ལགས། བགོ་བཀྲམ་འབད་དེ་ཁོང་ར་ནང་འཁོད་ནང་ལུ། ད་ཨ་ནི་འབད་དེ་འབདཝ་ད་ལུ་ད་ཨ་ནི་རྒྱུན་སྐྱོང་མ་དངུལ་ཨ་ནེམ་ཅིག་བཀོད་དེ་ཡོད་མི་འདི་ཏེ་ཟད་འགྲོ་ག་ཅི་ནང་དགོས་མཁོ་ཆེཝ་ཨིན་ན། མང་ཆེ་ཤོས་ཅིག་ག་ཅི་ནང་གཏོང་དགོཔ་ཨིན་ན། འདི་ཚུ་ང་བཅས་ཀྱིས་ད་ལོག་ཅི་ལོག་ཅི་ང་བཅས་ཀྱི་དངུལ་རྩིས་ལྷན་ཁག་གི་ཁ་ཐུག་ལས་སྦེ་འདི་བརྡ་དོན་སྦེ་གཏང་དགོཔ་འདི་ཨ་ནི་གཏང་མ་དགོཔ་འདི་ཨ་ནི་ཨིན་ཟེར་མེན་པར་ཞིནམ་ད་འདི་ལོ་ལྟར་གྱི་གནང་སྦྱིན་སྦེ་བྱིན་མི་གི་ཏེ་བཅུད་འདི་ར་ངོ་མ་འདི་ར་ཨ་ནི་འབད་དོ་པ་ལགས། ད་ལོང་རུང་མ་ལོང་རུང་ལོ་ལྟར་གྱི་གནང་སྦྱིན་སྦེ་ཏེ་དུས་ཅི་ང་བཅས་ཀྱི་ནང་འཁོད་ཀྱི་འོང་འབབ་ཨ་ནེམ་ཅིག་འདུག། ད་ང་བཅས་ཀྱི་ལས་སྡེ་སྣ་མང་གི་ནང་ལུ་བགོ་བཀྲམ་འབདཝ་ད་ལུ་ཏེ་ལས་སྡེ་རེ་རེ་གི་ཐོབ་ཐང་འདི་ཨ་ནེམ་ཅིག་ཨིན་པས་ཟེར། ད་ཨ་ནི་འདི་ཚུ་ཁྱོད་ར་གིས་ག་དེ་སྦེ་བཅོ་ནི་ཨིན་མེན་ན་ཟེརཝ་ད་ལུ་ཏེ་རོགས་ཤེས་རིག་ལྷན་ཁག་གིས་མཛད་མི་འདི་ལུ་འཛོལ་བ་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་གིས་དབང་ཚད་རང་དབང་ཐོབ་ཅི་པ་ལགས། ག་ཅི་སྨོ་ཟེར་འཛིན་སྐྱོང་འབད་ནི་གི་ལོ་ལྟར་གྱི་གནང་སྦྱིན་སྦེ། The concept of annual block grant ལགས། ད་ཨ་ནི་འདི་དབང་ཚད་རང་ལུ་ཡོད་ཟེར་ཞུ་ནི་ལགས། མང་ཆེ་ཤོས་ཅིག་ག་ཅི་ནང་བཙུགས་ནི་ཨིན་མེན་ན། ཏེ་ད་ལྟོ་མི་སེར་མགུ་འཐོམ་མི་དགོ་ཟེར་ང་གིས་ཞུ་དགོ་མི་འདི་ཏེ་དོན་དག་བཅུད་ངོ་མ་ར་ག་ཅི་སྨོ་ཟེར་བ་ཅིན་མི་སེར་མགུ་འཐོམ་མི་དགོ་ཟེར་ཞུ་དགོ་མི་འདི་ཏེ་ད་ལྟོ་ང་བཅས་མགུ་འཐོམ་མི་གི་ཏེ་ཡིག་ཚང་བཀའ་རྒྱ་འདི་ཚུ་གི་ལུ་ལྟ་དྲངས་ཏེ་སྦེ་ད་ཅི་ནཱ་ཞུ་དེ་ཏེ་དེ་སྦེ་རྩ་དང་སྤུ་ལས་མེད། མགུ་འཐོམ་མི་གི་ཡིག་ཚང་བཀའ་རྒྱ་ཨིན་མི་ཏེ་ལས་སྡེ་གཅིག་གི་ནང་ལས་བཏུབ་ཟེརཝ་ད་ལུ་ལས་སྡེ་གཅིག་ནང་ལུ་མི་བཏུབ་ཟེར་མི་གི་ཡིག་ཚང་བཀའ་རྒྱ་ཨིན། ཏེ་སྟབས་མ་བདེཝ་མེདཔ་སྦེ་འབད་དེ་ང་རའི་ཁ་ཐུག་ལས་ཡིག་ཚང་བཀའ་རྒྱ་གཅིག་འདི་ཏེ་ང་རའི་ཡིག་ཚང་ནང་ལས་ར་ཨིན་པས། ཏེ་འདི་ཚུ་ནང་ལུ་ཏེ་འཛོལ་བ་དང་འཁྲུལ་བ་ནོར་བ་ཧ་མ་གོ་སྟེ་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ལགས། ཨ་ནི་སྦེ་ག་ལས་མི་ཅིག་ད་ད་རེས་ད་ལཱ་ཁག་སྦེ་ད་ཅིན་འབདཝ་ད་ལུ་མི་སེར་ལུ་ཧིང་སངས་ས་ཅིག་ཏེ་ནཱ་གིས་གསུང་དགོ་ནི་མས་ཞུ་དགོ་ནི་མས་ལགས། ཨ་ནི་སྦེ་ག་ལས་ལོགས་གཅིག་ཁ་ལས་ཏེ་མི་ཐོབ་མི་བྱ་ཟེར་མ་གསུངས་ཟེར། ལོགས་གཅིག་ཁ་ལས་ཤེས་རིག་ལྷན་ཁག་ལུ་ཡང་ཏེ་རང་དབང་གི་ཏེ་ཁོང་ར་གི་ཏེ་དབང་ཚད་ཅིག་ཡོད་ཟེར། ཏེ་ཁོང་གིས་གསལ་བསྒྲགས་འབད་མི་འདི་ལུ་ཡང་ཏེ་མ་བཏུབ་མེད། ཏེ་ཁོང་ལུ་ཡང་ཏེ་རང་དབང་ཡོད་པ་ལས་བརྟེན་ཏེ་གིས་གསལ་བསྒྲགས་གནང་གནང་ཟེར་ག་ལས་ད་འདི་མ་ཐོབ་སྦེ་ར་ཨིན་ན་ཟེར་མི་ཅིག་ལགས། འདི་མ་ཐོབ་སྦེ་མེན་ཟེར་ཞུ་ནི་ལགས། མ་ཐོབ་སྦེ་མེན་ཟེར་ཞུ་ནི། ད་ཁག་ཆེ་བ་ར་ང་ད་ཅི་རྒྱབ་ཁུངས་ནང་ལུ་ཞུ་དོ་བཟུམ་སྦེ་སེན་ཊྲལ་སི་ཀུལ་ནང་ལུ་དཔེ་འབད་བ་ཅིན་ཏེ་སེན་ཊྲལ་སི་ཀུལ་ནང་ལུ་ཨ་ལུ་ཡོངས་བསྡོམས་ཀྱི་སེན་ཊྲལ་སི་ཀུལ་ཡོངས་བསྡོམས་ཀྱི་63འདུག། ཏེ་63ནང་ལུ་ཨ་ལུ་ཡོངས་བསྡོམས་ཏེ་50000དེ་ཅིག་ཡོད་པ་ཅིན་50000ག་ར་ལུ་དགོས་མཁོ་ཡོད་ག་ཟེར་མི་འདི་ད་ཨ་ནི་དྲི་བ་འདི་ང་བཅས་བཀོད་དགོ་པས་ལགས། ང་བཅས་ཀྱི་ད་ལྟོ་སེན་ཊྲལ་སི་ཀུལ་གྱི་འདི་སློབ་གྲྭ་ལྟེ་བ་གི་བསྐྱར་ཞིབ་ང་བཅས་གཞུང་སྐྱོང་འགོ་བཙུགསཔ་ཅིག་ལུ་བསྐྱར་ཞིབ་འབད་དགོ་མི་རྒྱུ་མཚན་ངོ་མ་འདི་ར་ཏེ་ང་བཅས་ར་གིས་ག་ཅི་ལོ་ཕོཝ་ལྟོགས་སྐྱེས་སྐྱེསཔ་ད་ཏེ་ཕོཝ་འགྲངས་འགྲངསམ་འདི་ག་ར་སླ་བསྲེ་རྐྱབ་སྟེ་སྦེ་བཞག་དཔ་འདྲཝ་ཅིག་འབད་དེ་འབད་བ་ཅིན་དུམ་གྲ་ཅིག་བྱ་ཐབས་མེད་དེ་འོང་ཟེར། ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་སྲིད་བྱུས་ལུ་ཆ་གནས་པའི་གི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་སྦེ་ང་བཅས་ར་གིས་ད་ངེས་ཏིག་སྦེ་འདི་གི་ཁེ་ཕན་ཅིག་བཟོ་དགོཔ་འདྲཝ་ཅིག་འབད་དེ་འབད་བ་ཅིན་ད་ང་བཅས་ཀྱིས་ད་དགོས་མཁོ་ཆེ་མི་ངེས་ཏིག་སྦེ་ཏེ་མ་པ་ལས་ཉམ་ཆུང་མ་པ་ལས་ཁེ་ཀོ་མེད་མི་ལུ་ཏེ་ང་བཅས་ཀྱིས་ཆ་རོགས་ཅིག་འབད་ཚུགས་པ་ཅིན་ཟེར་ཏེ་སྲིད་བྱུས་འདི་འདི་ལུ་ལྟ་དྲངས་ཏེ་སྦེ་ཏེ་ང་བཅས་ཀྱིས་གསུང་གྲོས་གནང་སྦེ་ཆ་འཇོག་གྲུབ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ཏེ་སྤྱིར་བཏང་གི་མི་ཐོབ་ཟེར་རྩ་དང་སྤུ་ལས་མེད་ཟེར་ཞུ་ནི། ལགས། མི་ཅིག་ང་གིས་ད་འཕྲོ་མཐུད་དེ་ཅིག་ཨ་ནཱ་ཞུ་དགོ་ནི་མས་ལགས། ད་སློབ་གྲྭ་ལྟེ་བ་དང་འདི་ཚུ་སྐོར་ལས་ཏེ་ཧ་ལམ་མ་བཏུབ་བཏུབ་སྦེ་རྒྱབ་ཁུངས་དང་བཅས་ཏེ་མི་མང་ལུ་གསུང་གནང་སྟེ་ད་ལྡོག་ཕྱོགས་ཀྱི་ཁ་ཐུག་ལས་ར་ཞུ་བ་དམིགས་བསལ་འདི་ར་ལགས་རོ། ད་ང་བཅས་ར་གི་མཐའ་ཟུར་གྱི་སློབ་གྲྭ་ཚུ་ནང་ལུ་ལགས། ན་ཧིང་ཐོབ་དོ་བཟུམ་སྦེ་གི་ཡིག་འབྲི་མཁོ་ཆས་ཚུ་ཐོབ་ནི་དང་དེ་ལས་མ་པ་ར་ཕམ་འུ་སྡུག་ཡང་དྲགས་ཡོད་པའི་གི་སློབ་ཕྲུག་ཨ་ལུ་ཏེ་10000དེ་ཅིག་ར་མིན་འདུག། དེ་ནང་ལུ་སྒྲིག་གོ་ཅིག་ཏེ་ཏན་ཏན་ཏེ་དེ་ཅིག་ཡང་འཕྲོ་མཐུད་དེ་གནང་དགོ་པས། ཨ་ནི་ནང་ལུ་ད་དུམ་གྲ་ཅིག་དམིགས་ཏེ་གི་སྦེ་ར། ལགས། ད་འདི་ལུ་མ་པ་མི་རུང་མ་མི་རུང་ད་ང་གིས་ཕྲང་སྟེ་ར་ཞུ་ད་གེ་ལགས། ད་ད་ལྟོ་ང་བཅས་ར་ཉིན་གྲངས་18ཀྱི་རིང་ལུ་ཉིན་གྲངས་18ཀྱི་རིང་ལུ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་མི་རྗེ་བློན་ཆེན་ལུ་ཏེ་ཡི་གུ་བཞི་ལྷོད་ནུག་ཟེར་ཞུ་ནི་ལགས། ཏེ་ཡི་གུ་བཞི་ཡོད་པའི་གི་ནང་གསེས་ལས་ཏེ་ཡི་གུ་བཞིཔོ་འདི་ང་བཅས་ར་གིས་རེ་རེ་བཞིན་དུ་སྦེ་ག་ར་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་དབྱེ་བ་ལེགས་ཤོམ་སྦེ་དཔྱད་དེ་སྦེ་བལྟཝ་ད་ལུ་ཏེ་མ་འབདཝ་མ་བྱཝ་འདི་རྩ་དང་སྤུ་ལས་མིན་འདུག་ཟེར་ཞུ་ནི། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་འགྲོ་འགྲུལ་བཀག་དམ་ཨིན་ལོ། ཏེ་ང་བཅས་ར་གི་ཏེ་ས་སྟོང་བཞག་དགོ་ལོ། ཏེ་ང་བཅས་ར་གནམ་མེད་ས་མེད་མི་འཛོམས་འཛོམས་རུབ་རུབ་འབད་ནི་མེད་ཟེརཝ་ད་ལུ་ཏེ་མ་པ་ལས་མ་མཁྱེན་མི་ཨིན་ན་ཏེ་ག་དེ་སྦེ་ཅིག་ཡར་སོང་མི་ཨིན་ན་ད་བརྡ་སྐུལ་འདི་ག་དེ་སྦེ་ཅིག་ཡར་སོང་མི་ཨིན་ན་མ་ཤེས། ང་བཅས་ར་ཁ་ཐུག་ལས་འབད་དེ་འབད་བ་ཅིན་ཡི་གུ་བཞིཔོ་འདི་ཡང་མི་རྗེ་བློན་ཆེན་གྱི་ཁ་ཐུག་ལུ་གནང་མི་འདི་ཏེ་འདི་གི་ལན་གསལ་འདི་རུང་མི་རྗེ་བློན་ཆེན་ཁ་ཐུག་ལས་ཏེ་ཕྲན་བརྗོད་སྦེ་ར་གནང་ནི་འོང་ལགས། ཏེ་ཨིནམ་ད་ལུ་ཏེ་ང་རའི་ཁ་ཐུག་ལས་མཇལ་ཏེ་སྦེ་བལྟཝ་ད་ལུ་ཏེ་ག་ར་མ་འགྲུབ་འདི་རྩ་དང་སྤུ་ལས་མིན་འདུག་ཟེར་ཞུ་ནི། ད་ལྟོ་གི་འདི་ཁོང་གི་ཁ་ཐུག་ལས་མཛད་ད་ཏེ་ཨ་ནི་མཛད་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཁོང་གིས་ཞུ་བ་ཕུལ་མི་འདི་ཏེ་ཁོང་གིས་ཞུ་བ་མ་ཕུལ་ལས་ར་ང་བཅས་ར་གིས་ནཱ་ར་ད་ཅི་ང་རྒྱབ་ཁུངས་ཞུ་དོ་བཟུམ་སྦེ་ང་བཅས་ཁ་ཐུག་ལས་སློབ་གྲྭ་ལྟེ་བ་འདི་བསྐྱར་ཞིབ་འབདཝ་ད་ལུ་ག་དེ་སྦེ་ད་ནཱ་ལས་ཕར་ལེགས་བཅོས་འབད་དེ་སྦེ་ག་དེ་སྦེ་ང་བཅས་ཞབས་ཏོག་ཕུལ་ནི་ཨིན་ན། ག་ར་ལེགས་བཅོས་འབད་ཚར་བའི་གི་ཤུལ་ལས་ད་རུང་ཕུལ་དགོ་པས་ཟེར་མི་འདི་ང་གིས་འབད་བ་ཅིན་སྔོན་མ་འབད་བའི་གི་ཤུལ་ལུ་ཏེ་ད་རུང་ང་བཅས་དྲན་གསོ་ཅིག་བསྐྱེད་དོ་བཟུམ་སྦེ་ཚོར་སྣང་དེ་སྦེ་བྱུང་ཡི། ཏེ་མ་གཞི་འདི་ཏེ་ད་ལྟོ་གནས་སྟངས་ནང་ལུ་འདི་ཏེ་ག་ར་སྟབས་མ་བདེཝ་ཡོདཔ་ཨིནམ་འདི་ང་བཅས་ར་ཤེས། ཏེ་དྲན་གསོ་བ་ལྷག་པའི་གི་ཏེ་རང་གི་སེམས་ཀྱིས་ཏེ་ལེགས་ཤོམ་སྦེ་གོ་བ་ལེན་ཏེ་སྦེ་ཏེ་དྲན་གསོ་ང་བཅས་ར་ནང་འཁོད་ནང་ར་གནམ་མེད་ས་མེད་ཏེ་ཁུར་ཏེ་ར་ཡོད། ཏེ་ང་བཅས་ར་ང་བཅས་ར་ལུ་དྲན་གསོ་བཀོདཔ་བཀོདཔ་ས་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་གི་ཡི་གུ་འདི་ལྷོད་དེ་སྦེ་ང་བཅས་ཀྱིས་འདི་ལུ་ཏེ་དང་ལེན་འབད་ནི་ཟེར་གྱི་ལོ་རྒྱུས་སྦེ་མེན་པར་ཞིནམ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་སློབ་གྲྭ་ལྟེ་བ་ནང་ལུ་བསྒྱུར་བཅོས་ཨ་ནི་སྦེ་ཡར་སོ་ཡི་ཟེར། ཐོབ་དབང་ནང་ལུ་བསྒྱུར་བཅོས་ཨ་ནི་སྦེ་ཡར་སོ་ཡི། སློབ་གྲྭ་ལྟོ་མ་ཐོབ་ས་ལས་ཕར་ང་བཅས་ཀྱིས་ལྟོ་ཐེབས་སྦེ་ར་ཨ་ལུ་ལུ་ཟས་བཅུད་ཐོབ་དགོཔ་གལ་ཆེ་བ་ལས་བརྟེན་ཏེ་སྦེ་ཨ་ནི་སྦེ་འབད་ཡི་ཟེརཝ་ད་ལུ་ཏེ་འདི་མ་ཐོབ་མ་བྱཝ་སྦེ་རྩ་དང་ཕུ་ལས་མེད་ཟེར་ཞུ་ནི་ལགས། ད་ད་ལྟོ་ནཱ་ལུ་ཏེ་ཡི་གུ་བཞི་གནང་སྟེ་ཡོད་མི་འདི་ཏེ་ག་ར་ང་བཅས་ར་གིས་རེ་རེ་བཞིན་དུ་སྦེ་ཏེ་བལྟ་ཡི་ལགས། ང་བཅས་ར་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་གཞུང་གི་ཁ་ཐུག་ལས་འདི་ཏེ་ག་ར་འདི་ཚུ་འབད་དང་འབད་མཛད་དང་མཛད་བཞིན་པ་ར་ཡོད། ཏེ་ད་ལྟོ་ཚུན་ཚོད་ག་ར་གྲུབ་ཚར་ཚརཝ་སྦེ་ཨིན་ཟེར་ཞུ་ནི། ཏེ་སློབ་གྲྭ་ནང་ལུ་སྒྲིག་གོ་དང་ཏེ་ང་བཅས་འབྲི་དེབ་དང་དཔེ་དེབ་འདི་ཚུ་གི་ཐད་དུ་ལྷོདཔ་ད་ལུ་འདི་ཏེ་ང་བཅས་ར་སྔོན་མ་ལས་ཏེ་ང་བཅས་ར་གིས་ཆ་འཇོག་གྲུབ་སྦེ་ཧིང་སངས་ས་སྦེ་ར་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། འདི་ལུ་མགུ་འཐོམ་དགོཔ་རྩ་དང་ཕུ་ལས་མེད་ཟེར་ཞུ་ནི། ལགས་སོ། ཏེ་ད་ལྟོ་ལས་རིམ་གཟིགས་ཏེ་གི་སྦེ་ཞུ་དེ་བཀྲ་ཤིས་པ་བཞིན་ག་ར་གིས་ལེགས་ཤོམ་སྦེ་ར་གསན་སོང་། ལེགས་ཤོམ་སྦེ་ར་གཟིགས་སོང་། དེ་ཚུ་ཐུགས་ཁར་བསྣམས་ཏེ་གི་སྦེ་ཏེ་ད་འཕྲལ་འཕྲལ་སྐབས་ལུ་ཏེ་མ་བདེན་པའི་གི་གཏམ་འདི་ཚུ་ཡང་ཏེ་ད་ཁྱབ་ཏེ་མ་བདེན་པའི་གི་གནས་ཚུལ་ཁྱབ་སྤེལ་འགྱོཝ་འབདཝ་ད་ལུ་ཏེ་ཧེང་སྐལ་མི་སེར་མགུ་འཐོམ་བཅུག་མི་འདི་འདི་མེན་ན་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་དམིགས་བསལ་དུ་ཏེ་ང་བཅས་ཀྱི་དོགས་གཅོད་ཁ་ཐུག་ལས་ཞུ། ཏེ་ད་ལྟོ་གི་ནང་ལུ་འབད་བ་ཅིན་དོགས་སེལ་གྱི་དོན་ལས་གཞུང་གི་ཁ་ཐུག་ལས་ཞུ་མི་ཏེ་གཙོ་བོ་དམིགས་གཏད་འདི་ལས་བརྟེན་ཏེ་གི་ཨིན་ཞུ་ནི་ལགས། ལགས་སོ། ད་མི་རྗེ་ཅིག་ཁོང་གི་ཁ་ཐུག་ལས་ད་ནད་ཡམས་ལས་བརྟེན་ཏེ་གི་སྦེ་མ་པ་འབྲུག་རྒྱལ་ཁབ་མ་ཚད་རྒྱལ་སྤྱིའི་རྒྱལ་ཁབ་ག་ཏེ་ར་འབད་རུང་ད་དཔལ་འབྱོར་འདི་ལུ་ཏེ་ཐོ་སྦོམ་ཕོག་སྟེ་གི་སྦེ་ཡོདཔ་འདི་ག་ར་གིས་མཁྱེན་ཟེར། ཨིན་དེ་ག་ར་འབད་རུང་ཏེ་ཐོ་ཕོག་སྟེ་གི་སྦེ་ཡོད་ཟེར་སླབ་སྟེ་གི་བཤད་བཞག་པ་མི་བཏུབ་ཟེར། ད་དཔལ་འབྱོར་བསྐྱར་གསོ་གི་འཆར་གཞི་ལས་རིམ་ཅིག་ག་ནི་མེདཔ་བཟུམ་སྦེ་གི་ཚོར་སྣང་བཟུམ་སྦེ་གི་ཞུ་ཡིག་ཅིག་ད་ཞུ་ཡི་གུ་ཅིག་དེ་སྦེ་མི་རྗེ་བློན་ཆེན་ལུ་ཕུལ་ས་གི་དེ་སྦེ་མཇལ། ད་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ད་མ་པ་ཡི་གུ་བཞི་ཟེརཝ་ད་ལུ་ཏེ་གཅིག་འདི་ཡི་གུ་བཞི་གི་ནང་གསེས་ལས་གཅིག་འདི་འདི་ཨིན་ཟེར་ཞུ་ནི་ལགས། ལགས། ཏེ་ཚེས་གྲངས་གཅིག་ནང་ལུ་ཡི་གུ་གཉིས། ད་ཚེས་གྲངས་འདི་དབྱིན་ཟླ་འདི་གི་དབྱིན་ཚེས་5་ལུ་སྦེ་ཏེ་མི་རྗེ་བློན་ཆེན་ལུ་ཕུལ་ནུག་ཟེར་ཞུ་ནི་སྦེ། ད་ཨ་ནི་གི་ཐད་དུ་ལྷོདཔ་ད་ལུ་ཡི་ཏེ་མ་གཞི་ད་ད་རུང་མ་མཁྱེནམ་འོང་ལགས། ད་ང་བཅས་ཀྱི་ད་ལྟོ་ནཱ་ལས་ཕར་གནས་སྟངས་སྟབས་མ་བདེ་བ་ཡོདཔ་འབདཝ་ད་ལུ་མི་རྗེ་བློན་ཆེན་གྱིས་ཏེ་ནི་རྒྱལ་ཡོངས་ཀྱི་ཀོ་བིཌ་ཀྱི་ཏེ་ལས་བྱེད་ཚོགས་ཆུང་གི་ནང་ལུ་ཡི་ཏེ་ཕྱག་ལཱ་ལེ་ཤ་ར་གནང་དགོཔ་སྦེ་འབདཝ་ད་ལུ་ང་བཅས་ར་ཡི་ཏེ་མང་ཆེ་ཤོས་ཅིག་ལྷན་རྒྱས་གཞུང་ཚོགས་ཡི་ཏེ་ང་བཅས་ཀྱི་ད་ཛུམ་ཟེར་ཝར་ཅུ་ཨལ་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ར་གིས་གསུང་གྲོས་འདི་ཚུ་ཨ་ནི་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ཏེ་འདི་ནང་ལུ་ཏེ་དཔལ་འབྱོར་གྱི་ང་བཅས་ཀྱི་ཆ་ཤས་ཀྱི་ཏེ་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་ཆ་ཤས་ཅིག་ཏེ་སྒྲིང་སྒྲི་སྦེ་མིན་ནུག་ཟེར། དཔལ་འབྱོར་གྱི་ཏེ་བསྐྱར་བཟོ་གི་ཆ་ཤས་ཅིག་ཧིང་སངས་ས་སྦེ་ཏེ་མིན་འདུག་ཟེར་མི་འདི་ཏེ་ག་དེ་སྦེ་ང་བཅས་ར་གི་ཁ་ཐུག་ལས་ཏེ་གོ་བ་ལེན་ཡི་ཟེར་བ་ཅིན་ཏེ་ག་བཟུམ་ཅིག་དགོཔ་ཨིན་ན། ཏེ་མ་པ་སྤྱིར་བཏང་གི་ང་བཅས་ར་གི་ཀུན་གྱིས་མཁྱེན་དགོ་མི་འདི་ག་ཅི་ཡོད་ཟེར་བ་ཅིན་ད་ལྟོ་གི་གནས་སྟངས་ནང་ལུ་དཔལ་འབྱོར་འདི་བསྐྱར་བཟོ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། འདི་བ་གལ་ཆེཝ་ཅིག་ག་ཅི་ཡོད་ཟེར་བ་ཅིན་ད་ལྟོ་ཡོད་མི་འདི་བ་འདི་མ་འགྱོཝ་ཅིག་སྦེ་ནཱ་ལས་ཕར་མི་སེར་འདི་ཚུ་ལུ་གདུག་རྩུབ་གནམ་མེད་ས་མེད་འབྱུང་ནི་མེདཔ་ཅིག་སྦེ་སཱས་ཊེན་ང་བཅས་འབད་བ་ཅིན་ཡུན་བརྟན་སྦེ་དུམ་གྲ་ཅིག་ང་བཅས་ཀྱི་ནད་ཡམས་ཀྱི་བྱེམ་འདི་གདུག་རྩུབ་འདི་མ་སོང་ཚུན་ཚོད་ཀྱི་བར་ན་ལུ་ནཱ་ལས་ཕར་ད་ལྟོ་ཡོད་མི་འདི་ཆུ་མ་སྐམ་ཅིག་ཉ་མ་ཤིཝ་ཅིག་ཟེར་སླབ་དོ་བཟུམ་སྦེ་ང་བཅས་ར་གིས་སྒྲིང་སྒྲི་ཅིག་སྦེ་བདག་འཛིན་འབད་ཚུགས་པ་ཅིན་འདི་ར་ཏེ་ང་བཅས་ཀྱི་ཁག་མི་ཆེ་ག་ཟེར། ཏེ་ཨ་ནི་ཁག་ཆེཝ་ལུ་ཏེ་ང་བཅས་ཀྱིས་ཏེ་གོ་བ་ལེན་འདི་ལུ་ངོས་ལེན་འབད་དེ་སྦེ་ཏེ་ཀུན་གྱིས་མཁྱེན་གསལ་ཨིན། མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་ལས་བརྟེན་ཏེ་སྦེ་མི་སེར་ག་དེམ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་ན། ཐད་ཀར་སྦེ་ང་བཅས་ར་གི་ཏེ་ཚོང་ལཱ་འབད་མི་འདི་ཚུ་ལུ་ཏེ་སྐྱིན་འགྲུལ་ཡོད་པ་ཅིན་སྐྱིན་འགྲུལ་གྱི་ཅིག་གང་ཡང་བཏང་མི་ལས་ཏེ་འགོ་བཟུང་སྟེ་འདི་ལས་བརྟེན་ཏེ་སྦེ་མི་སེར་ག་དེམ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་ན། ད་འདི་བཟུམ་སྦེ་ཏེ་ང་བཅས་ཀྱིས་དངུལ་འབྲེལ་གྱི་སྲིད་བྱུས་ལེ་ཤ་ར་བརྩམས་སྦེ་ད་ལྟོ་ནཱ་ལས་ཕར་ད་དངུལ་འབྲེལ་གྱི་སྲིད་བྱུས་འདི་ང་བཅས་ཕིསི་ཀཱལ་མེ་ཞར་འདི་ད་འཆར་ལོ་འདི་མཇུག་མ་བསྡུ་ཚུན་ཚོད་ནངས་པ་གནངས་ཚེ་དབྱིན་ཟླ་དྲུག་པ་ཚུན་ཚོད་ཕར་འགྱངས་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ཏི་རུ་གི་ལས་ཐབས་བྱུས་ཀྱི་ཐད་ལས་འབད་བ་ཅིན་མོ་ནི་ཊ་རི་མེ་ཞར་འདི་ཚུ་ཐད་དུ་འབད་བ་ཅིན་ཏེ་སྐྱིན་འགྲུལ་འདི་བཏབ་ནི་འདི་ཕར་འགྱངས་འབད་དེ་སྦེ་ཡོད་ལགས། འདི་བཟུམ་སྦེ་ད་རུང་དངུལ་ཁང་འདི་ཚུ་ནང་ལུ་ཏི་རུ་འདི་ཚུ་འབོར་ཆེ་ཏོག་ཏོ་སྦེ་འོང་ནི་གི་དོན་ལུ་ཏེ་འདི་ནང་ལུ་དངུལ་ཁང་འདི་ཚུ་ནང་ལུ་ཏི་རུ་གསོག་འཇོག་འབད་བཞག་མི་ནང་ལས་དུམ་གྲ་ཅིག་གོང་ཡང་བཏང་སྟེ་སྦེ་དངུལ་ཁང་གི་སྟབས་བདེཝ་འདི་ཏི་རུ་དངུལ་ལས་དབང་འཛིན་གྱི་ཁ་ཐུག་ལས་ཧིང་སངས་ས་སྦེ་བཟོ་སྟེ་སྦེ། འདི་གི་ཁར་ལུ་ཀུན་གྱིས་མཁྱེན་དགོ་མི་འདི་འདི་མ་པ་ང་ར་གིས་ཡང་ཁ་ཙ་ཁ་ཉིནམ་ང་བཅས་ར་གི་བ་ཇེཊ་གི་ཏེ་རི་པོརཊ་འདི་ཚུ་ང་བཅས་ཀྱིས་ཡང་ཚོགས་ཁང་ནང་ལུ་ཕུལཝ་ད་ལུ་ང་ར་གིས་ཁ་གསལ་སྦེ་ཞུ་ཡི། ང་བཅས་ཀྱི་དཔལ་འབྱོར་གྱི་ལྷན་ཐབས་ཀྱི་འཆར་གཞི་འདི་ཚུ་ང་བཅས་ཀྱིས་Economic Contingency Plan 1, 2 ཟེར། ད་Economic Contingency Plan 2 ནང་ལུ་ང་བཅས་ཀྱིས་ལན་ཐེངས་གཉིས་པ་འདི་ནང་ལུ་ང་བཅས་ཀྱིས་ལཱ་འདི་ཚུ་ག་དེམ་ཅིག་ཤུགས་བཏོན་ཏེ་འབད་དེ་ཡོདཔ་ཨིན་ན་འདི་ཚུ་ཀུན་གྱིས་མཁྱེན་གསལ་ཨིན་ཟེར་ཞུ་གེ། ད་ཁག་ཆེཝ་ཅིག་འདི་ང་བཅས་དཔལ་འབྱོར་གྱི་ལྷན་ཐབས་འདི་ནང་ལུ་ཏེ་ག་བཟུམ་ཅིག་དགོཔ་ཨིན་ན་འདི་ང་ར་ཧ་གོ་མ་ཚུགས། ཨིནམ་ད་ལུ་སྤྱིར་བཏང་གི་མཁྱེན་དགོ་མི་འདི་ང་བཅས་ར་གིས་མོ་མ་བཏབ་ལས་དོན་མཐོང་མཐོངམ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གནམ་ལོ་ང་བཅས་ར་གནམ་ལོ་2019ནང་ལུ་ཏེ་རྒྱལ་ཡོངས་དུས་ཆེན་འདི་ང་བཅས་མར་ལྕགས་རི་མི་ཐང་ལུ་སྦེ་ཏེ་བརྩི་སྲུང་ཞུཝ་ད་ལུ་རྒྱལ་ཡོངས་ཀྱི་གསུང་བཤད་ནང་ལུ་དུས་རབས་21པའི་གི་དཔལ་འབྱོར་གྱི་ཆ་ཤས་ཅིག་དགོ་པས་ཟེར་ ཏེ་བཀའ་གནངམ་བཞིན་དུ་གཞུང་གི་ཁ་ཐུག་ལས་སྦེ་འདི་ནང་ལུ་ལཱ་འབད་ནི་འགོ་བཙུགས་སྦེ་སྦེ་ཏེ་ང་བཅས་ཀྱི་ཟིན་བྲིས་འདི་ང་བཅས་ལག་པར་ཡོད་ཟེར་ཞུ་ནི་ལགས། ད་ཨ་ནི་ཆ་ཤས་འདི་ང་བཅས་དུས་རབས་21པའི་གི་དཔལ་འབྱོར་གྱི་ཆ་ཤས་ལམ་སྟོན་འདི་ང་བཅས་ཀྱིས་ལག་ལེན་འཐབ་པའི་སྒང་ལས་ཏེ་དུས་ཡུན་ཐུང་ཀུ་ནང་ལུ་ག་དེ་སྦེ་འབད་ནི་ཨིན་ན། དུས་ཡུན་བར་ཁམས་ཅིག་ལས་ག་དེ་སྦེ་འབད་ནི་ཨིན་ན། དུས་ཡུན་ཡུན་འགྱངས་སྦེ་འགྱོ་ད་ག་དེ་སྦེ་འབད་ནི་ཨིན་ན། ཏེ་ད་ནཱ་ལས་ཕར་དུས་འགྱུར་བ་འགྱུར་བ་ལས་བརྟེན་ཏེ་སྦེ་ད་ལྟོ་ནད་ཡམས་འདི་གི་ལས་བརྟེན་ཏེ་སྦེ་སྟབས་མ་བདེཝ་ཡོད་པ་ལས་བརྟེན་ཏེ་ང་བཅས་ཀྱིས་ནཱ་ལས་ཕར་དཔལ་འབྱོར་གྱི་ལྷན་ཐབས་ཀྱི་ལཱ་འདི་ཚུ་ལས་སྣ་འདི་ཚུ་ག་དེ་སྦེ་བརྩམ་ནི་ཨིན་ན། ཧིང་སངས་ས་སྦེ་འདི་ནང་འཁོད་དེ་ཡོད་པ་ལས་བརྟེན་ཏེ་སྦེ་འདི་ལྟར་དུ་སྦེ་ལཱ་འབད་ནི་མ་གཏོགས་ཅིག་པོ་ད་རུང་འདི་ནང་ལུ་ལོགས་སུ་སྦེ་དཔལ་འབྱོར་གྱི་ཏེ་ང་བཅས་ཀྱི་བསྐྱར་བཟོ་གི་འཆར་གཞི་ཅིག་མིན་འདུག་མིན་འདུག་ཟེར་མི་འདི་ག་ཅི་ལས་བརྟེན་ཏེ་ཨིན་མི་ན་ང་གིས་ཧ་གོ་མ་ཚུགས། ཏེ་མ་པ་མ་མཇལཝ་འདྲཝ་ཅིག་འབད་དེ་འབད་བ་ཅིན་ང་བཅས་རའི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་འདི་ཚུ་ང་བཅས་ཀྱི་ད་ལྡོག་ཕྱོགས་ཚོགས་པ་ལུ་ཏེ་ཧིང་སངས་ས་སྦེ་ཏེ་གཅིག་གུ་གཅིག་དང་གཉིས་གུ་གཉིས་འདི་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས། ད་འདི་ཚུ་གནམ་མེད་ས་མེད་ལས་ཏེ་མཇུག་ར་ལགས། ཏེ་མ་པ་མི་རྗེ་གིས་ཏེ་ལེགས་ཤོམ་སྦེ་ར་མི་མང་ལུ་ཡང་ཏེ་གསུང་གནང་སྟེ་ཏེ་གཞུང་གི་ཁ་ཐུག་ལས་དམིགས་གཏད་འདི་ར་ཏེ་འབྲུག་པའི་མི་སེར་སྤྱི་ལུ་ཡང་ཏེ་འུ་སྡུག་ཡང་དྲག་ཏེ་དཀའ་སྡུག་ཕོག་མ་བཅུག་པའི་གི་དམིགས་གཏད་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་ཐུགས་ཀྱི་དགོངས་བཞེད་འདི་ཨིནམ་ལས་བརྟེན་ཏེ་གིས་མི་དབང་མངའ་བདག་རིན་པོ་ཆེ་གི་རྒྱབ་སྐྱོར་དང་སྐྱིད་སྡུག་ལས་བརྟེན་ཏེ་གིས་སྦེ་ཏེ་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ར་གི་སྒེར་ནང་ཏེ་སྤྱིར་བཏང་མི་སེར་ཡོངས་ལུ་ཕན་ཐོགས་ཏེ་གིས་ཡོད། ཨིན་ཏེ་ག་ར་འབད་རུང་ད་ཧེ་མ་ལས་ད་ང་བཅས་ར་གི་ཏེ་སྒེར་སྡེ་དང་མི་སེར་སོ་ནམ་པ་ཚུ་ལུ་ཏེ་ཐོ་སྦོམ་སྦེ་ར་ཕོག་པའི་ཁར་ལུ་ད་རུང་ར་ད་འདི་གི་ནད་ཡམས་ལུ་ཁ་ཕྱེ་ཞིནམ་ལས་ད་རུང་ར་ཞི་གཡོགཔ་དང་སྤྱི་གཡོགཔ་འདི་ཚུ་ལས་སྟབས་བདེཝ་མ་བདེཝ་མི་འཐོན་ག་ཟེར། མ་གཞི་གི་ཞི་གཡོགཔ་འདི་ཚུ་ལས་ཏེ་ད་འགྲོ་འགྲུལ་གྱི་འཐུས་ལུ་དེ་ལས་ངལ་གསོ་གི་འཐུས་འདི་ཚུ་ཏེ་ཧེ་མ་བཀག་ཆ་མཚམས་འཇོག་འབད་བཞག་མི་འདི་ལོག་ཐོབ་སྟེ་གིས་གཞུང་འབྲེལ་གསལ་བསྒྲགས་གནང་ཡི་ཟེར་མས་ལགས། ཅི་རུང་གཞུང་གི་དབང་མའི་གི་ལས་འཛིན་འདི་ཚུ་ལུ་ཡང་སྟབས་བདེཝ་མ་བདེཝ་སྦོམ་ཅིག་ཡོད་པའི་གི་ཏེ་འདི་ཏེ་ཧེ་མ་ལས་ཏེ་ལས་འཛིན་གྱི་འཐུས་འདི་བཏོག་བཏང་མི་འདི་ཏེ་ལོ་ལྟར་གྱི་ཏེ་གྲུབ་འབྲས་དང་ཅིག་ཐོབ་ནི་ཟེར་མི་ཅིག་མས། ཨ་ནི་ཅིག་ཡང་ང་བཅས་ལུ་དྲི་བ་ལེ་ཤ་ཅིག་འོང་མས། ཨ་ནི་གི་ཐུགས་བཞེད་ཅིག་ལགས། བསམ་འཆར་ཅིག་ལགས། ད་འདི་ནང་ལུ་ཞུ་ད་ང་ར་ད་འགན་ཁུར་གྱིས་སྦེ་ར་ཏེ་ང་བཅས་ཀྱི་འཛིན་སྐྱོང་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཏེ་བང་མཛོད་འདི་ནང་ལུ་ཡོད་མི་འདི་ཨ་ནེམ་ཅིག་མེད་མི་འདི་ཨ་ནེམ་ཅིག་དཀའ་ངལ་ཨ་ནེམ་ཅིག་བྱུང་སྟེ་ཡོད། དཀའ་སྡུག་ཨ་ནེམ་ཅིག་ཡོད་ཟེར་མི་འདི་ཏེ་སྒྲིང་སྒྲིང་སྦེ་ཏེ་ཁ་གསལ་སྦེ་ཏེ་ང་ར་གིས་ཤེས་པ་ལས་བརྟེན་ཏེ་འགན་ཁུར་འདི་རྡོག་རིལ་རི་སྦེ་ང་ར་ལུ་ཕོག་པ་ལས་བརྟེན་ཏེ་སྦེ་འདི་དངོས་སུ་ཐུགས་ངལ་གསོ་མེད་པར་ང་ར་གིས་དོགས་པ་ག་ནི་མེད་པར་ང་ར་གིས་ཞུ་ནི་ལུ་ཏེ་ཐེ་ཚོམ་མེད་ཟེར་ཞུ་ནི་ལགས། ད་འདི་ནང་ལུ་ད་ང་རའི་ཁ་ཐུག་ལས་ཞུ་བ་ཅིན་ཏེ་དུས་ཅི་ག་ར་གིས་ཀུན་གྱིས་མཁྱེན་ས་ཨིན་ཟེར་ཞུ་ནི་ལགས། ང་བཅས་ཀྱི་རྒྱུན་སྐྱོང་གི་ནང་འཁོད་ཀྱི་འོང་འབབ་འདི་ཏེ་ན་ཧིང་གི་འཆར་ལོ་དང་ཕྱདཔ་ད་ལུ་བརྒྱ་ཆ་15གིས་མར་བབས་ཏེ་ཡར་སོ་ཡི་ཟེར་ལགས། ཏེ་ཨ་ནི་ཅིག་ང་བཅས་ཀྱིས་སྔོན་མ་ཕོ་ཚོད་དཔག་སྟེ་བཞག་མི་འདི་ཏེ་ཨ་ནི་ཅིག་སྒྲུབ་ནི་གི་དོན་ལུ་ང་བཅས་ཀྱིས་རྩ་འགེངས་ཏེ་སྦེ་ཐབས་ཤེས་གནས་སྐབས་བཏོན་ཏེ་སྦེ་ར་འདི་གུ་ལུ་དབྱུག་པ་བཟུང་སྟེ་སྒྲིང་སྒྲིང་སྦེ་ར་ཡོད་ཟེར་ཞུ་ནི་ལགས། རབ་ཏུ་བྱུངམ་འདྲཝ་ཅིག་འབད་དེ་འབད་བ་ཅིན་དངུལ་རྩིས་ལྷན་ཁག་གི་འགན་ཁུར་འདི་ཏེ་ང་བཅས་ཀྱི་དངུལ་སྒྲུབ་ནི་གི་ཨིན་པས་གཅིག་འདི། གཉིས་པ་ཟེརཝ་ད་ལུ་རྒྱལ་ཁབ་ཀྱི་བང་མཛོད་ནང་ལུ་ཡོད་མི་འདི་ཏེ་ལས་སྡེ་གཞུང་གི་དབང་བའི་ལས་འཛིན་ཟེར་སླབ་རུང་འདྲ། ཏེ་ང་བཅས་ཀྱི་གཞུང་གི་ཏེ་ལས་སྡེ་ཟེར་སླབ་སྟེ་འབད་དེ་འབད་ས་ཅིག་རུང་འདྲ། ཏེ་འབྲུག་པའི་མི་སེར་གྱི་ཏེ་བང་མཛོད་ར་ཨིན་ཟེར་ཞུ་ནི་ལགས། ཡོད་པ་ཅིན་ཕར་བྱིན་ནི་ལུ་ཏེ་གནས་ང་ག་ནི་ཡང་མེད། སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་མེད་པའི་གི་སྒང་ལས་འབད་བ་ཅིན་མེན་ཏེ་ང་བཅས་ར་གི་ཏེ་ཨ་ནེ་སྦེ་བཞེས་སྒོ་འདི་ཏེ་ཚོདམ་ཧམ་པ་ལྔ་འདི་ཅིག་སྦེ་ཟ་གེ་ཟེར་བ་ལྷག་ཆད་ཅིག་མིན་འདུག། ཏེ་ཕུགས་ནང་གི་གཉིད་སོ་འདི་ཏེ་བལྟ་དགོཔ་འདི་གལ་ཆེ་ཡི་ཟེར་ལགས། ཏེ་ཚོདམ་ཧམ་པ་ལྔ་ཟ་གེ་ཟེར་མི་འདི་ཏེ་ང་བཅས་སྤྲོ་བ་འཕེལ་ནི་གི་དོན་ལུ་ཨིན་པས་ལགས། ད་འདི་ཚུ་ང་བཅས་ལོ་གསར་གྱི་སྐབས་ལུ་ཟ་འོང་པ་སྨོ་ཤིག་ལགས། ཏེ་སྤྱིར་བཏང་སྦེ་ང་བཅས་ར་གི་དུས་རྒྱུན་གྱི་ཏེ་འབྲས་ཀྱི་བཞེས་སྒོ་འདི་འབད་བ་ཅིན་ཏེ་ཚོདམ་མཐོ་བ་ཅིན་ཧམ་པ་གཉིས་དེ་ཅིག། ཏེ་ཨ་ནི་བཟུམ་ཅིག་ཏེ་ཟ་སྟེ་འབད་རུང་ང་བཅས་ཕོཝ་བཀང་སྟེ་ཡོད་པ་ཅིན་ནཱ་ལས་ཕར་མི་ཚེ་གཅིག་སྐྱོང་ཚུགས་པ་ཅིན་ད་ལྟོ་སྟབས་མ་བདེ་བའི་སྐབས་ལུ་སྟབས་མ་བདེཝ་འདི་མ་ཐལ་ཚུན་ཚོད་ཀྱི་བར་ན་ལུ་ཨ་ནི་འབད་བ་ཅིན་ག་དེ་སྦེ་འདུག་གོ་ཟེར་མི་འདི་འདྲ་གི་གནས་སྐབས་འདི་ང་རའི་ཁ་ཐུག་ལས་སྟོན་དགོ་པས་ཟེར་ཞུ་ནི་ལགས། ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་སྟོན་དགོ་པས། ཨ་ནི་འབད་དེ་འབདཝ་ད་ལུ་ད་ང་བཅས་ཀྱི་ནཱ་ལས་ཕར་གཞུང་གི་དབང་ཡོད་ཀྱི་ལས་འཛིན་འདི་ཚུ་ནཱ་ལས་ཕར་ཡང་ཏེ་སྔོན་མ་ང་བཅས་ཀྱི་འདི་གི་ལེགས་སྒྱུར་ཅིག་འབདཝ་ད་ལུ་ད་ཀོར་པོ་རེཊ་ཨ་ལའུ་ཝནསི་ཟེར་ལས་འཛིན་གྱི་འཐུས་ཐོབ་མི་འདི་ད་ང་བཅས་ཀྱི་ཏེ་རང་ལས་འཛིན་རང་སོ་གི་ཏེ་ག་ཅི་ལོ་གྲུབ་འབྲས་དང་འཁྲིལ་ཏེ་སྦེ་ཁྱོད་ར་གིས་གསརཔ་ག་ཅི་གཞི་བཙུགས་འབད་ཡི་ག་འདི་གི་ཨི་ནོ་ཝེ་ཤཱན་དང་འཁྲིལ་ཏེ་སྦེ་ང་བཅས་ཀྱིས་PPPI ཟེར་ཏེ་ཨ་ནི་སྦེ་ཕུལ་གེ་ཟེར་མི་འདི་ཏེ་གཞུང་གིས་ར་ཏེ་ང་བཅས་ར་གིས་ཐག་བཅད་བཅདཔ་ཨིན་ཟེར་ཞུ་ནི། ད་ཨ་ནི་འབད་དེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་ཨིན། ཏེ་བློ་འདི་ག་ཏེ་ལས་བཀོ་སྟེ་འབད་དེ་འབད་ས་ཅིག་རུང་ང་བཅས་ར་གཞུང་གི་བང་མཛོད་ནང་ར་ཏེ་ཨ་ནེམ་ཅིག་ང་བཅས་ར་སྟབས་བདེ་ཏོག་ཏོ་སྦེ་བྱུངམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ཕར་ཕུལ་ནི་ལུ་འདི་ཏེ་ང་བཅས་ར་གཞུང་གི་སྲིད་བྱུས་ཨིན་མས། ལྷན་རྒྱས་གཞུང་ཚོགས་ཀྱིས་ཐག་བཅད་བཅད་པའི་གི་ཏེ་ང་བཅས་ར་གི་ག་ཅི་ལོ་ཆ་འཇོག་གྲུབ་གྲུབ་པའི་གི་ཏེ་ལམ་ལུགས་ཨིན་མས། ཏེ་ཨ་ནི་ལུ་འདི་ཏེ་ཕུལ་བ་ཏེ་ང་རའི་ཁ་ཐུག་ལས་འདི་ཏེ་ཐུགས་ངལ་གསོ་ག་ནི་ག་ཅི་ལོ་བསམ་གྱི་ཚ་གྱང་ག་ནི་མེད་ཟེར་ཞུ་ནི། ད་ཚ་གྱང་ཅིག་འདི་ང་བཅས་ར་ཀུན་གྱིས་བསྣམ་དགོ་མི་འདི་ག་ཅི་སྨོ་ཟེར་བ་ཅིན་མེད་པ་འབའ་ཤོག་ཤི་བ་ལོག་ཤོག་ཟེར་བ་ཅིན་མེན་ཏེ་ང་བཅས་ར་ཏེ་ག་ཅི་ར་འབད་དེ་འབད་བ་ཅིན་ཏེ་རྩ་ཁྲིམས་ཆེན་མོ་གི་ཏེ་ང་བཅས་ཀྱི་རྩ་ཚན་14པའི་གི་དོན་ཚན་6པ་ལས་ཏེ་འགལ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལགས། རྒྱུན་སྐྱོང་གི་ཟད་འགྲོ་འདི་ཨིན་ཅི་མིན་ཅི་ང་བཅས་ར་གི་ནང་འཁོད་འོང་འབབ་ཀྱི་རྒབ་དགོ་ཟེར་མི་འདི་འདི་ང་བཅས་ཀྱིས་མ་འགལཝ་ཅིག་སྦེ་ག་དེ་དྲག་དྲག་ཏེ་ང་བཅས་ཀྱིས་སེམས་རྩེ་གཅིག་གུ་བསྐྱེད་ཞིནམ་ད་བདག་འཛིན་འབད་དགོཔ་འདི་གལ་ཆེ། འདི་འགན་ཁུར་དངུལ་རྩིས་ལྷན་ཁག་རྐྱངམ་ཅིག་མེན། ཏེ་སྤྱིར་བཏང་གི་ང་བཅས་འབྲུག་པའི་མི་སེར་ག་ར་ལུ་ཏེ་འགན་ཁུར་འདི་ཕོག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ། ཏེ་ད་རེས་མི་རྗེ་གིས་ཏེ་དུས་ཚོད་བཏོན་གནང་སྟེ་གིས་སྦེ་ལགས་ཏེ་ག་ར་ཏེ་གསལ་ཏོག་ཏོ་སྦེ་ར་ཏེ་མི་རྗེ་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་མ་བཏུབ་བཏུབ་ར་མི་མང་ལུ་ཞུ་ཏེ་ཕུལ་ཕུལ་ཡི་ལགས། ཏེ་དེ་བཟུམ་སྦེ་ར་གཞུང་ཕྱོགས་ཀྱི་ཁ་ཐུག་ལས་དོགས་སེལ་འདི་ཚུ་མ་བཏུབ་བཏུབ་སྦེ་ར་ང་བཅས་ཏེ་རྒྱང་བསྒྲགས་ཁ་ཐུག་ལས་གོ་རིམ་སྟབས་བདེ་སྦེ་དེ་སྦེ་ཕུལ་ཡི། ཏེ་ག་ར་གིས་ལེགས་ཤོམ་སྦེ་གཟིགས་སོང་ལེགས་ཤོམ་སྦེ་གསན་སོང་། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་མི་རྗེ་ལུ་ཡང་ཏེ་དུས་ཚོད་བཏོན་གནང་བྱོན་གནང་མི་ལུ་བཀའ་དྲིན་ཆེ། བཀའ་དྲིན།